ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་ཏེ་དོན་ཚན་ག་ཅི་གི་ཐོག་ལས་ཕུལ་ནི་སྨོ་ཟེར་བ་ཅིན་ཏེ་ག་ར་ལུ་ཕན་པའི་གི་དོན་ཚན་འདི་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་དུས་ནམ་ར་འབད་རུང་ཏེ་མ་དངུལ་འདི་མིན་འདུག་ཟེར་ཏེ་ཏི་རུ་འདི་མིན་འདུག་ཟེར་བའི་གི་ལོ་རྒྱུས་ར་དེ་སྦེ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་སྤྱི་ཚོགས་ཀྱི་ནང་ལུ་ར་འབད་རུང་ཁག་ཆེ་བའི་གི་ཏེ་གསུང་གྲོས་ལེ་ཤ་ཅིག་གནང་མི་གི་གྲས་ལས་ཏེ་ལོ་ལྟར་གྱི་ཏེ་རྩིས་ཞིབ་ལོ་ལྟར་གྱི་ཏེ་འཆར་དངུལ་གྱི་སྙན་ཞུ་ཏེ་དངུལ་རྩིས་ལྷན་ཁག་གི་ནང་ལས་ཏེ་མི་རྗེ་དངུལ་རྩིས་བློན་པོ་གིས་སྦེ་ཏེ་འཆར་དངུལ་གྱི་ཏེ་གསུང་བཤད་དང་ཏེ་འདི་ནང་གི་འགྲེལ་བཤད་འདི་ནང་གི་ལྷན་ཐབས་འདི་ཚུ་ཏེ་ག་དེ་སྦེ་ཡོད་ག་གི་ཏེ་མི་མང་ལུ་ཕུལ་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་མ་གཞི་གི་ཏེ་དུས་ཚེས་15པའི་གི་སྤྱི་ཚེས་28ལུ་ཏེ་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་ཏེ་དངོས་མཐོང་གི་ཐོག་ལས་སྦེ་སྤྱི་ཚོགས་ཀྱི་ནང་ལུ་མ་བཏུབ་བཏུབ་སྦེ་ར་ཏེ་འཆར་དངུལ་གྱི་སྐོར་ལས་ཏེ་དངོས་མཐོང་གི་ཐོག་ལས་སྦེ་གསལ་བསྒྲགས་མ་བཏུབ་བཏུབ་སྦེ་ར་ཕུལ། ཨིན་ཏེ་ག་ར་འབད་རུང་ཏེ་ང་བཅས་ག་ར་ཏེ་འདི་སྟབས་གཅིག་ཁར་ལུ་གཅིག་ཁར་མཇལ་ནི་དང་གཅིག་ཁར་ལུ་ཉན་ནི་ཏེ་ལེགས་ཤོམ་སྦེ་ཧ་གོ་ནི་གི་དུས་ཚོད་འདི་གནམ་མེད་ས་མེད་མེདཔ་ད་ལུ་ཏེ་ད་རེས་ང་བཅས་ཀྱིས་དམིགས་བསལ་གྱི་ཏེ་ལས་རིམ་ཅིག་འགོ་འདྲེན་འཐབ་འབདཝ་ད་ལུ་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མ་གཞི་གི་ད་རེས་སྤྱི་ཚོགས་ཚོགས་གནང་བའི་གི་སྐབས་ལུ་ཏེ་ཚོགས་བཞུགས་འདི་ནང་ལུ་ཏེ་ཕྱག་ལཱ་དགའ་ཤོས་ཅིག་ཏེ་དངུལ་རྩིས་ལྷན་ཁག་ལུ་ཕོགཔ་ཨིནམ་འདི་ག་ར་གིས་མཁྱེན། ཨིན་ཏེ་ར་འབད་རུང་ཏེ་དངུལ་རྩིས་བློན་པོ་གིས་དུས་བཏབ་ནང་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཞུ་བ་འབད་བཞིན་དུ་ངོས་ལེན་མཛད་གནང་དོ་བྱོན་གནང་དོ། ཏེ་དེ་ལུ་ཏེ་དང་པ་ར་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དང་དམིགས་བསལ་ང་རའི་ཁ་ཐུག་ལས་མི་རྗེ་དངུལ་རྩིས་བློན་པོ་ལུ་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། མི་རྗེ་ད་དང་པ་འདི་ར་ལགས། ད་མ་གཞི་གི་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་ཧེ་མ་ལས་ར་ཏེ་སྤྱི་ཚོགས་ནང་ལུ་ཏེ་དེ་བཟུམ་མའི་གི་འཆར་དངུལ་གྱི་སྐོར་ལས་ཏེ་སྤྱི་ཚོགས་ནང་ལུ་གསལ་ཞུ་ཕུལ་ཐངས་ཀྱི་ཏེ་ལམ་ལུགས་དང་ཏེ་སྒྲིག་གཞི་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ཨིན་ཏེ་ག་ར་འབད་རུང་ད་ན་ཧིང་ལས་འགོ་བཙུགས་ཏེ་གིས་སྦེ་འབདཝ་ད་ལུ་ད་འཛམ་གླིང་རྒྱལ་སྤྱི་དང་འབྲེལ་ཏེ་གིས་སྦེ་འབྲུག་རྒྱལ་ཁབ་འདི་ནང་ལུ་ནད་ཡམས་ལས་བརྟེན་ཏེ་གིས་སྦེ་སྟབས་བདེ་མ་བདེཝ་ལེ་ཤ་ཐོན་འབདཝ་ད་ལུ་ད་དངུལ་རྩིས་ཀྱི་ནང་ལུ་ཡང་སྟབས་མ་བདེཝ་སྦོམ་ཐོན་འབདཝ་ད་ལུ་འཆར་དངུལ་འདི་ཡང་ཏེ་གསལ་ཞུ་ཕུལ་དོ་བཟུམ་སྦེ་གི་ཏེ་ད་ང་བཅས་ཀྱི་འཆར་ལོ་གི་ནང་ལུ་ལས་སྣ་འདི་ཚུ་ཡང་ད་རང་གི་དམིགས་གཏད་བསྐྱེད་དོ་བཟུམ་སྦེ་འགྱོ་ཚུགས་པ་ཏེ་ལཱ་ཁག་བཏང་ནི་མས། ཨིན་ཏེ་ར་འབད་རུང་ད་དུས་ཅི་གི་ད་2021 དང་22ཀྱི་འཆར་དངུལ་འདི་ནང་ལུ་ད་དམིགས་གཏད་འདི་ར་དེ་གི་བརྗོད་དོན་འདི་ར་མ་འདྲཝ་ཅིག་ཡོདཔ་བཟུམ་སྦེ་གི་ད་འདི་ནང་ལུ་གསལ་ཞུ་ཚུ་ཕུལ་ས་གི་ང་བཅས་ཀྱིས་མཇལ་འབདཝ་ད་ལུ་ད་དང་པ་ར་ད་2021 དང་22ཀྱི་ད་འཆར་ལོ་གི་གསལ་ཞུ་ཕུལ་འབདཝ་ད་ལུ་དེ་གི་བརྗོད་དོན་འདི་ག་ཅི་ཨིན་ན་ཟེར་མི་ཅིག་དང་པ་ར་ལགས། ལགས། ད་ད་རེས་འབྲུག་རྒྱང་བསྒྲགས་དང་སློབ་དཔོན་བསོད་ནམས་ལུ་ཏེ་གོ་སྐབས་འདི་བཟུམ་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རེས་ཏེ་གོ་སྐབས་འདི་མ་ལེན་པའི་སྔོན་མ་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་རབས་དང་ལྡན་མི་གི་ཉིནམ་ལགས། ང་བཅས་རའི་དྲིན་ཅན་གྱི་ཕམ་ལུང་བསྟན་གྱི་རྒྱལཔོ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ཏེ་གསེར་ཁྲི་ལུ་ཕེབས་པའི་གི་ཏེ་དུས་ཆེན་གནམ་མེད་ས་མེད་ཁྱད་པར་ཅན་ཅིག་ཨིནམ་ལས་བརྟེན་ཏེ་སྦེ་ཏེ་ད་རེས་ཏེ་འབྲུག་གཞུང་དང་མི་སེར་གྱི་ཁ་ཚབ་ལུ་ཏེ་ང་ར་ཧིང་དྭངས་པའི་དཀྱིལ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་སྦེ་ད་དུས་གཏན་འཇགས་ང་བཅས་ར་གི་འབྲུག་རྒྱལ་ཁབ་དང་མི་སེར་གྱི་སྐྱབས་མགོན་སྦེ་བཞུགས་བཅུག་ཟེར་ཏེ་སྨོན་ལམ་ཕུལ་ནི་ཨིན་ཟེར་ཞུ་གེ་ལགས། ཏེ་འདི་དང་ཆ་སྟེ་སྦེ་ཏེ་ད་རེས་རྒྱང་མཐོང་གཟིགས་བཞུགས་མི་གི་གོངམ་བསོད་ནམས་ཅན་དང་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་དུས་ཆེན་འདི་ཁར་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ལགས། ད་འདི་ཞུཝ་དང་ཆ་སྟེ་སྦེ་ཏེ་ད་ལྟོ་སློབ་དཔོན་བསོད་ནམས་ཀྱིས་ཏེ་ང་བཅས་ར་གི་དུས་ཅི་གི་ནང་ལས་ཕར་འཆར་ལོ་2021 དང་22ཀྱི་ཏེ་བརྗོད་དོན་དང་འདི་གི་ཏེ་གཞི་དོན་གྱི་སྐོར་ལས་ཏེ་དྲི་བ་བཀོད་མི་འདི་ཏེ་མ་པ་ད་ལྟོ་ནཱ་ལས་ཕར་དོགས་སེལ་འབད་ནི་གི་གོ་སྐབས་ཏེ་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། ད་མ་གཞི་འདི་འདས་པའི་གི་ལོ་འདི་ཚུ་ནང་ལུ་ང་བཅས་ར་དུས་སྟབས་བདེ་སྐབས་སུ་འབད་བ་ཅིན་ཏེ་ག་ཅི་འབད་དེ་འབད་ས་ཅི་རུང་ཏེ་ང་བཅས་ར་ལོ་ལྔའི་འཆར་གཞི་ཟེར་ five year plan ཟེར། ཏེ་ལོ་ལྔའི་འཆར་གཞི་10པ་ལོ་ལྔའི་འཆར་གཞི་11 ལོ་ལྔའི་འཆར་གཞི་12པ་ཟེར། ཏེ་ད་ལྟོ་ང་བཅས་སྐབས་སུ་བབ་པའི་གཞུང་གི་ཏེ་འགན་ཁུར་འདི་ལོ་ལྔའི་འཆར་གཞི་12པ་ཨིན་ཟེར་ཞུ་གེ་ལགས། ད་ང་བཅས་ར་གི་ནཱ་ལས་ཕར་ཏེ་ལོ་ལྟར་བཞིན་དུ་གི་ཏེ་འཆར་དངུལ་གྱི་དམིགས་པ་འདི་ལོགས་སུ་སྦེ་བསྐྱེད་ནི་མེད་ཟེར་ཞུ་གེ་ལགས། སྔོན་མ་འབད་བ་ཅིན། ད་སྔོན་མ་འབད་བ་ཅིན་ང་བཅས་ཀྱིས་ལོ་ལྔའི་འཆར་གཞི་འདི་བརྩམས་ཞིནམ་ལས་ཏེ་འཆར་གཞི་གི་དམིགས་པ་ཅིག་འོང་ལགས། འཆར་གཞི་གི་གཞི་དོན་ཅིག་འོང་ལགས། གཙོ་རིམ་ག་ཅི་ལུ་བརྟེན་ཏེ་སྦེ་བཟུང་སྟེ་སྦེ་ང་བཅས་འཆར་གཞི་བརྩམས་བརྩམསམ་ཨིན་མེན་ན། འདི་གི་དམིགས་གཏད་འདི་ག་ཅི་དང་ག་ཅི་ཨིན་མེན་ན། ད་དམིགས་གཏད་འདི་སྒྲུབ་ཐབས་ལུ་ཐབས་ཇུས་ག་ཅི་ར་ཡོདཔ་ཨིན་ན། སི་ཊེ་རེ་ཊི་ཇིས། ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ལུ་དམིགས་པ་བསྐྱེད་ཞིནམ་ད་སྦེ་ཏེ་ལོ་ལྔའི་གི་འཆར་གཞི་12པ་གི་ཏེ་ང་བཅས་ར་འཆར་ལོ་ཨ་རྟག་ར་ཏེ་ང་བཅས་ཀྱི་དམིགས་གཏད་འདི་ག་ཅི་ལུ་བསྐྱེདཔ་སྨོ་ཟེར་བ་ཅིན་ལོ་ལྔའི་འཆར་གཞི་གི་12པ་ཏེ་བརྩམས་པའི་གི་དམིགས་གཏད་འདི་ལུ་ཏེ་གཞི་བརྟེན་འོང་ཟེར་ཞུ་གེ་ལགས། ད་ན་ཧིང་ལས་འགོ་བཟུང་སྟེ་སྦེ་ ན་ཧིང་གི་འཆར་ལོ་ད་དུས་ཅི་གི་འཆར་ལོ་ར་ཨིན་པས་ལགས། ད་ད་ལྟོ་མཇུག་མ་བསྡུ་བ་ལགས། ད་དུས་ཅི་གི་འཆར་ལོ་2021དང་21འདི་ཏེ་དུས་ཅི་གི་ཟླཝ་ད་རེས་ཀྱི་ཟླཝ་མཇུག་བསྡུ་ཁམས་ལུ་མཇུག་བསྡུ་འབད་ད་པ་ལགས། ད་ཨ་ནི་ཨིན་པ་ལས་བརྟེན་དུས་ཅི་གི་འཆར་ལོ་2021དང་21ལས་འགོ་བཟུང་སྟེ་འབད་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ནད་ཡམས་ཀྱི་གདུག་རྩུབ་ཀྱི་བྱེམ་འདི་ཏེ་སྤྱིར་འཛམ་བུ་གླིང་རྒྱལ་ཁབ་བཟུམ་སྦེ་འོང་འབད་ཞིནམ་ལས་ཏེ་དགོས་མཁོ་རྒྱལ་ཁབ་ཀྱི་དགོས་མཁོ་དང་གཙོ་རིམ་འདི་ཚུ་ཏེ་འགྱུར་བ་སྦོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། ད་འདི་འགྱུར་བ་ལས་བརྟེན་ཏེ་སྦེ་ཏེ་མ་པ་གཞི་རྟེན་འདི་ངོ་མ་ར་ང་བཅས་ར་གི་ལོ་ལྔའི་འཆར་གཞི་12པ་གི་ཏེ་འདི་ལུ་ར་གཞི་བརྟེན་ནི་དང་ཏེ་ལཱ་འབད་ཐངས་དང་ཏེ་གཙོ་རིམ་སྒྲིག་ཐངས་འདི་ཏེ་དུམ་གྲ་ཅིག་འགྱུར་བ་སྦོམ་སྦེ་ར་འགྱུར་ཏེ་སྦེ་འོང་ཡི་ཟེར་ཞུ་གེ་ལགས། ད་འདི་ཨིན་པ་ལས་བརྟེན་ཏེ་སྦེ་ཏེ་དུས་ཅི་ལས་འགོ་བཟུང་སྟེ་ཏེ་ནཱ་ལས་ཕར་གྱི་ཏེ་འཆར་ལོ་2021དང་22ཀྱི་ཏེ་ང་བཅས་ཀྱི་གཞི་རྟེན་འདི་འབད་བ་ཅིན་ཏེ་དཔལ་འབྱོར་རྩ་བརྟན་ཡུན་བརྟན་བཟོ་ནི་དང་ཏེ་བསྐྱར་གསོ་བཙན་ཐབས་འབད་ནི་ཨིན་ཟེར། ད་ཨིང་སྐད་ནང་ལུ་འབད་བ་ཅིན་Ensuring Sustained Economic Stability for a Resilient Recovery ཟེར་ཡོད་པས་ལགས། ལགས། ད་ཨ་ནི་གཞི་བརྟེན་དགོ་མི་འདི་ངོ་མ་ར་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ཡར་རྒྱས་གོང་འཕེལ་གྱི་ལཱ་འདི་འབདཝ་ད་ལུ་ནཱ་ལས་ཕར་གཞན་མི་ཁག་མི་ཆེ་ཟེར་སླབ་ནི་མེད་ལགས། ཞུ་ནི་མེད། ལོ་ལྔའི་འཆར་གཞི་12པ་ནང་ལུ་བཀོད་དེ་བཞག་མི་གི་ཏེ་ལས་སྣ་འདི་ཚུ་ཁག་མི་ཆེ་ཟེར་ཞུ་ནི་མེད། དེ་འབདཝ་ད་ཁག་ཆེཝ་འདི་ཡོད། ཁག་ཆེཝ་ནང་ལས་ཆེཝ་འདི་གདམ་དགོཔ་འདི་གལ་ཆེ་བས་ཟེར། ད་ང་བཅས་ར་ང་བཅས་རྒྱལ་ཁབ་ཟེར་ནི་མེད་ལགས། སྤྱིར་འཛམ་བུ་གླིང་རྒྱལ་ཁབ་ག་ར་འགྱུར་ཏེ་སྦེ་ཡར་སོ་ཡི་པ། ནད་ཡམས་འདི་ལས་བརྟེན་ཏེ་སྦེ། ལགས། ལཱ་འབད་ཐངས་ར་ཏེ་གླིང་འགྱུར་སྦེ་འགྱུར་ཏེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ད་འདི་ཨིན་པ་ལས་བརྟེན་ཏེ་སྦེ་ད་ནཱ་ལས་ཕར་ང་བཅས་ཀྱིས་ད་གཞི་རྟེན་འདི་འདི་ལུ་བཀོད། དེ་འབདཝ་ད་གཙོ་རིམ་འདི་ག་ཅི་ལུ་བཟུང་ཡི་ཟེར་བ་ཅིན་གཞི་རྩ་འདི་ང་བཅས་ག་ཅི་ལུ་བཞག་ཡི་ཟེར་བ་ཅིན་ད་ལྟོ་ང་བཅས་ཀྱི་མི་གི་ཚེ་སྲོག་འདི་ཉེན་སྲུང་འབད་དགོཔ་འདི་གལ་ཆེ་ཡི་ཟེར། མི་གི་ཚེ་སྲོག་འདི་ཉེན་སྲུང་འབད། འདི་དང་ཆ་སྟེ་སྦེ་ང་བཅས་ར་གི་ནཱ་ལས་ཕར་ང་བཅས་ར་གི་འཚོ་བའི་གི་གནས་སྟངས་འདི་ཏེ་ཡུན་བརྟན་སྦེ་བཞག་དགོཔ་འདི་གལ་ཆེ་ཡི་ཟེར། ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་དུས་གཏན་འཇགས་ག་ཅི་གསུངས་ཡི་ཟེར་བ་ཅིན་ནད་ཡམས་འདི་ནཱ་འོང་ཞིནམ་ལས་ག་ཅི་གསུངས་ཡི་ཟེར་བ་ཅིན་ཁག་ཆེ་མི་ཅིག་འདི་ག་ཅི་ཁག་ཆེ་ཡི་ཟེར། དེ་འབདཝ་ད་ང་བཅས་རྒྱལ་ཁབ་ནང་ལུ་མི་གཅིག་ནད་ཡམས་འདི་གི་གདུག་རྩུབ་ལས་བརྟེན་ཏེ་སྦེ་ཏེ་ཚེ་ལས་འདས་པ་ལ་སོགས་པ་ཡོད་པ་ཅིན་འདི་དུམ་གྲ་ཅིག་ང་བཅས་ར་རྒྱལ་ཁབ་མི་རློབས་ཆུང་ཀུ་ཅིག་ནང་ལུ་ཏེ་དུམ་གྲ་ཅིག་ཏེ་བྱ་ཐབས་མ་བདེ་ཁག་ཁ་སྦེ་ཏེ་མཐོང་ནི་མས་ཟེར་ཏེ་བཀའ་སློབ་བཀའ་དེ་སྦེ་ཕེབས་པ་ལས་བརྟེན་ཏེ་སྦེ་ཏེ་གཞུང་གི་ཁ་ཐུག་ལས་འབད་རུང་གཙོ་རིམ་འདི་ལུ་བཟུང་སྟེ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ཏེ་མ་པ་ཏེ་ལས་རིམ་གཟིགས་མི་ཡོངས་ཀྱིས་མཁྱེན་ལགས། ཏེ་ལྟ་བུ་ན་བུ་སྤྱི་ཚོགས་ནང་ལུ་ཏེ་ཕྱགས་སྙིགས་ཀྱི་སྐོར་ལས་གསལ་ཞུ་ཕུལ་སྲོལ་འདི་ཡོད། ཨིན་དེ་ག་ར་འབད་རུང་འདི་ནང་ལུ་ཏེ་རྗེས་དྲན་དང་གཞི་རྟེན་འདི་ཁག་ཆེ་བ་ཅིག་འདི་གོང་འཕེལ་གྱི་ལས་སྣ་འདི་ཚུ་སྒྲུབ་ནི་ནང་ལུ་གཙོ་བོ་བསྟེན་མི་ཨིན་ཞུ་ནི་ལགས། ཨིན་དེ་ག་ར་འབད་རུང་ཏེ་ན་ཧིང་ལས་འགོ་བཙུགས་ཏེ་གི་སྦེ་དུས་ཅི་འབདཝ་ད་ལུ་ཏེ་ད་ལྟོ་མི་རྗེ་དངུལ་རྩིས་བློན་པོ་གིས་མི་མང་ལུ་ཞུ་དོ་བཟུམ་སྦེ་ར་ཏེ་ཡུན་བརྟན་དཔལ་འབྱོར་གྱི་རྩ་དོན་དང་ཉེན་སྐྱོབ་ཀྱི་ནང་ལུ་གཙོ་བསྟེན་ཏེ་གི་འབད་གེ་ཟེརཝ་ད་ལུ་ཅིག་ཁག་ཆེ་བ་ཅིག་འདི་ནང་ལུ་ད་ཁོང་ར་གི་ཁ་ཐུག་ལས་དམིགས་གཏད་ཟེར་རུང་དམིགས་ཡུལ་ཟེར་རུང་ཏེ་རྗེས་དྲན་འདི་སྒྲུབ་ནི་གི་དོན་ལུ་ཏེ་དམིགས་གཏད་ཁག་ལྔ་ཏེ་དམིགས་ཡུལ་ཁག་ལྔ་དེ་སྦེ་ཏེ་འགོ་འདྲེན་འཐབ་སྟེ་གི་སྦེ་ཏེ་ཟིན་བྲིས་བཏབ་སྟེ་གི་སྦེ་ཏེ་སྤྱི་ཚོགས་ནང་ལུ་གསལ་ཞུ་འབདཝ་ད་ལུ་འདི་ཚུ་ཡང་ད་ག་དེ་སྦེ་ཨིན་ན་ཟེར་ལགས། ད་རེ་རེ་བཞིན་དུ་ད་དུས་ཚོད་ལེ་ཤ་ཕུལ་ནི་གི་ཏེ་གོ་སྐབས་མེད། ད་མདོར་བསྡུས་ཙམ་རེ་སྦེ་མི་མང་ཡོངས་ཀྱིས་མཁྱེན་གསལ་འདི་ཁག་ཆེ་ཞུ་ནི་ལགས། ད་མ་པ་འདི་ད་ད་རེས་གོ་སྐབས་ཅིག་ལེན་སྦེ་ཞུ་བཞག་དགོ་པས་ལགས། ད་ང་བཅས་ར་ཀུན་གྱིས་མཁྱེན་ས་ཨིན་ཟེར་ཞུ་གེ་ལགས། སྦོམ་པ་སླབ་སྲོལ་ཡོད་ལགས། ཨ་ལུ་ངུ་ས་འདི་ཨའི་གི་ཕ་མ་ཨིན་ཟེར། སྤྱིར་བཏང་གི་ང་བཅས་ར་གི་གཏམ་རྒྱུད་ནང་ལུ་ཡང་ཏེ་མི་གིས་དེ་སྦེ་བཤད་ནི་ཡོད་ཟེར་ཞུ་ནི་ཨིན་ལགས། ད་ཡོདཔ་ད་ལུ་ད་ལྟོ་གི་གནས་ཚད་ཁར་ལུ་ད་ང་གིས་ཡང་ད་ལྟོ་གི་འགན་ཁུར་དང་འགན་འཁྲི་འདི་ཏེ་དངུལ་རྩིས་ཀྱི་འཛིན་སྐྱོང་གི་འགན་ཁུར་དང་འགན་འཁྲི་འདི་ཏེ་ད་ལྟོ་སྐབས་སུ་བབས་པའི་གཞུང་གིས་སྦེ་ཏེ་ང་ལུ་ཏེ་གོ་སྐབས་ཅིག་གནང་། མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ཐུགས་གཏད་པའི་གི་ཐོག་ལས་སྦེ་ང་ལུ་གནང་འབདཝ་ད་ལུ་ད་ལྟོ་ཕྲང་སྟེ་ནང་གི་གཏམ་ཅིག་ཏེ་ཕྲང་སྟེ་ར་ཞུ་དགོ་པས་ལགས། ད་འདས་པའི་གི་ལོ་གཅིག་འདི་ཏེ་ང་ར་དངུལ་རྩིས་བློན་པོ་ཅིག་སྦེ་སྡོད་པའི་གི་ནམ་དུས་འདི་ནང་ལུ་ད་ལྟོ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཏེ་ཐད་ཀར་སྦེ་འདས་པའི་གི་ཟླཝ་ཡོདཔ་ཅིག་13་14དེ་ཅིག་ཡར་སོ་ཡི་ལགས། འདི་ནང་ཏེ་འཕྲོ་མཐུད་དེ་ར། འདི་མངམ་འདྲཝ་ཅིག་འབད་བ་ཅིན་ཏེ་ངེ་གི་ཐད་ཁར་དུ་ང་ཨ་ཙར་སྒང་ཕུག་བྱང་ཆུབ་བཟུམ་ཅིག་འབྱུང་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། ད་ཨ་ནི་འདི་ཀུན་གྱིས་མཁྱེན་དགོ་ཟེར་ཞུ་ནི་ལགས། ཏེ་མེ་འབར་འབར་ཤུལ་དང་ཤི་བ་ལོག་ཤུལ་གྱི་ཏེ་གནས་སྟངས་ལུ་ལྷོད་པ་ལས་བརྟེན་ཏེ་སྦེ་ཏེ་ཞུ་དཔ་ཨིན་ཟེར་ཞུ་ནི་ལགས། ད་འདི་ཨིན་པ་ལས་བརྟེན་ཏེ་སྦེ་ཧིང་དྭངས་པའི་དཀྱིལ་ལས་ར་ང་ར་གིས་ལགཔ་གཉིས་ཀྱིས་གཅིག་བཟོ་ཞིནམ་ད་སྦེ་མི་དབང་མངའ་བདག་རིན་པོ་ཆེ་མགོན་སྐྱབས་ཀྱི་སྐྱིད་སྡུག་འདི་གིས་སྦེ་ད་ལྟོ་ང་བཅས་རྒྱལ་ཁབ་ནང་ལུ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ད་ལྟོ་དུས་སྟབས་བདེའི་སྐབས་སུ་བཟུམ་སྦེ་ར་ཏེ་ང་བཅས་ཀྱི་མི་ཚེ་སྐྱོང་ནི་ཡོད་མི་འདི་དེ་ལས་བརྟེན་ཏེ་ཨིན་ཟེར་མི་འདི་ཏེ་ཀུན་གྱིས་མཁྱེན་མས། ཏེ་ཁག་ཆེ་བའི་གཏམ་ཨིན་མས། ཡང་ལས་ཡང་བསྐྱར་ཞུ་བཞག་ད་པ་ཁྱད་མིན་འདུག་ཟེར་ཞུ་ནི་ལགས། ད་ནཱ་གིས་གསུང་དོ་བཟུམ་སྦེ་ཏེ་མ་པ་ང་བཅས་ཀྱི་དུས་ཅི་གི་འཆར་ལོ་གི་ཏེ་གཞི་རྟེན་འདི་ད་ཅི་ང་གིས་ཞུ་ཡི་ལགས། ད་གཞི་རྟེན་འདི་སྒྲུབ་ཐབས་ལུ་མ་པ་ང་བཅས་ཀྱིས་ད་ནཱ་ལས་ཕར་ཏེ་དུས་ཅི་འཆར་ལོ་2021དང་22ཀྱི་ནང་ལུ་ཏེ་ལས་སྣ་སྒྲུབ་སྟེ་བཞག་མི་འདི་ཚུ་ག་ར་བཅུད་བསྡུ་ཞིནམ་ད་སྦེ་ཏེ་དམིགས་གཏད་ལྔ་ལུ་སྦེ་ཏེ་ང་བཅས་ཀྱིས་བཀོད་དེ་སྦེ་ཡོད་ཟེར། འདི་འགོ་ཐོག་དང་པ་ཨིན་ལགས། ད་ང་བཅས་ར་གི་ད་ནཱ་ལས་ཕར་འཆར་གཞི་འདི་ཚུ་ཏེ་དམིགས་བསལ་དུ་ཏེ་མི་གིས་འདི་འཕྲོ་ལས་མཁྱེན་ནི་གི་དོན་ལུ་གཞུང་གི་གཙོ་རིམ་ག་ཅི་གུ་བཟུང་སྟེ་ག་འདི་འཕྲོ་ལས་མཁྱེན་ནི་གི་ཏེ་ཁེ་ཕན་ལུ་དམིགས་ཏེ་སྦེ་ང་བཅས་དེ་སྦེ་བཟོ་བཟོཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་དམིགས་གཏད་ལྔ་ཡོད་པའི་གི་ནང་གསེས་ལས་ ཏེ་མདོར་བསྡུས་ཅིག་སྦེ་ཞུ་གེ། ཏེ་དང་པ་འདི་ང་བཅས་ཀྱི་ད་མི་གི་ཏེ་ཡིད་ཆེས་འདི་ང་བཅས་ཀྱིས་མ་ཉམས་པར་བཞག་དགོ་ཟེར། མི་གི་སེམས་སྟོབས་ལུ་ང་བཅས་ཀྱི་སེམས་ཀྱི་སྟོབས་ཤུགས་འདི་མ་ཉམས་པར་བཞག་དགོ་པས་ཟེར། ད་ང་བཅས་Maintaining Public Confidence ཟེར་མས་ལགས། ཏེ་ད་ལྟོ་རྒྱལ་ཁབ་ནང་ལུ་སྟབས་མ་བདེཝ་འདི་བཟུམ་ཅིག་ཐོན། སྔོན་མ་འབད་མི་འདི་ཏེ་ད་རེས་འབད་ནི་མེདཔ་འགྱོ། ཏེ་རྒྱལ་ཁབ་རྐྱངམ་ཅིག་མེན་མས། ཕྱི་རྒྱལ་ཁབ་འཛམ་གླིང་ཀུན་ཏེ་རྒྱལ་ཁབ་ག་ཏེ་ལུ་རྒྱལ་སྤྱི་ནང་ལུ་སྟབས་མ་བདེཝ་འདི་བཟུམ་ཅིག་ཐོན་འབདཝ་ད་ལུ་ཏེ་མི་གི་སེམས་ཤུགས་འདི་མར་ཉམས་འགྱོ་ནི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ག་ཅི་ཐད་ལས་འབད་རུང་ད་ག་ཅི་འབད་ནི་ཏེ་ཡང་ཅིན་རྒྱལ་ཁབ་ད་ང་བཅས་ར་གི་ཏེ་ག་ཅི་ལོ་སྐྱེདཔ་ས་ཆགསཔ་མས་ཟེར་ལ་ལུ་གིས་དེ་སྦེ་སླབ་པས་ལགས། ཏེ་ལ་ལུ་གིས་ཏེ་ནཱ་ལས་ཕར་ང་བཅས་ར་ཚོང་པ་འབད་བ་ཅིན་ཏེ་ཚོང་རྐྱབ་སྟེ་འབད་རུང་ག་ཅི་འབད་ནི་ད་ལྟོ་གི་གནས་སྟངས་བཟུམ་སྦེ་ཡར་འགྱོ་བ་ཅིན་ཏེ་ཏི་རུ་འདི་གིས་ཏེ་ང་བཅས་ལུ་ཕན་ཐོགས་སྦོམ་མི་འབྱུང་མས་ཟེར། ཏེ་ཨ་ནི་བཟུམ་གྱི་ཏེ་སེམས་སྟོབས་ཉམས་ནི་གི་གོ་སྐབས་ཅིག་འདུག་པ་ལགས། ཏེ་ང་ནཱ་ལས་ཕར་དམིགས་གཏད་ཅིག་འདི་ང་བཅས་ཀྱི་སེམས་སྟོབས་མར་ཉམས་མ་བཅུག་པར་སྦེ་ཏེ་སྒྲིང་སྒྲི་སྦེ་བཞག་ཐབས་འདི་ཨིན་ཟེར་ཞུ་ནི་ལགས། ད་སེམས་སྟོབས་མར་ཉམས་མ་བཅུག་པར་བཞག་ནི་གི་བཞག་ཐབས་ཀྱི་ཐབས་ཇུས་ངོ་མ་ཅིག་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ཨིན་ཟེར་ཞུ་གེ་ལགས། ད་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་ནང་ལུ་སྐྱིད་སྡུག་དབྱེ་ཁག་གཉིས་ཡོད་ཟེར་ཞུ་ནི་ལགས། སྐྱིད་སྡུག་དབྱེ་ཁག་དང་པ་འདི་འབད་བ་ཅིན་ཏེ་གནས་སྐབས་ཀྱི་གཡོག་མེད་མི་ལགས། གཡོག་འཇམ་འཇམ་འཇམ་མི་འདི་ཚུ་ལུ་ཏེ་ཐད་ཀར་གྱི་ཏེ་ཟླ་རིམ་བཞིན་དུ་གི་ཏེ་སྐྱིད་སྡུག་གནང་སྟེ་སྦེ་ཏེ་མི་ཚེ་དེ་སྦེ་སྐྱོང་དོ་ཟེར་ཞུ་ནི་ལགས། འཚོ་བའི་གནས་སྟངས་དེ་སྦེ་ར་སྐྱོང་དོ་ཟེར་ཞུ་ནི། དུས་ཕོགས་གསུམ་ཟ་མི་གི་གསུམ་ར་ཟ་སྟེ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་རྩིས་ཐོ་ཅིག་ཕབ་སྟེ་སྦེ་ཕུལ་དགོ་པས་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ནང་ལས་སྦེ་གཡོག་འཇམ་མི་དང་ཏེ་ང་བཅས་ཀྱི་ད་ནཱ་ལས་ཕར་ང་བཅས་ར་གི་གནས་སྐབས་ཀྱི་གཡོག་འཇམ་སྟེ་སྦེ་ཏེ་ཟླ་རིམ་བཞིན་དུ་མངའ་བདག་རིན་པོ་ཆེ་ལུ་སྐྱིད་སྡུག་ཞུ་སྟེ་སྡོད་མི་འདི་མི་གི་གྱངས་ཁ་བཅད་པ་ཅིན་ཏེ་འདས་པའི་གི་ཟླཝ་12 13་དེ་ཅིག་ནང་ལུ་མི་གྱངས་ཁ་འདི་45600་དེ་ཅིག་མས་ལགས། ད་དངུལ་གྱི་ཐད་ལས་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་གིས་ག་དེམ་ཅིག་གནང་ནུག་ཟེར་བ་ཅིན་ཡོདཔ་ཅིག་ཀོ་རོར་256་དེ་ཅིག་གནང་ནུག་ཟེར་ཞུ་གེ་ལགས། ཀོ་རོར་256་ལགས། ད་ས་ཡ་ཁྲི་འབུམ་ཟེར་བ་ཅིན་ད་རུང་མི་གི་གྱངས་ཁ་འདི་ཏེ་ཨ་རྟག་ར་ཀོ་རོར་སྦེ་སླབ་ནི་འདི་གིས་ཏེ་མི་གིས་གོ་ཁ་གསལ་ཧ་གོ་ནི་གི་དོན་ལུ་སྦེ་ཀོ་རོར་སྦེ་ཞུ་དོ་ཨིན་ཟེར་ཞུ་གེ་ལགས། ད་དེ་བཟུམ་སྦེ་སྐྱིད་སྡུག་ཅིག་འདི་ཏེ་ང་བཅས་ར་གི་ཏེ་ང་བཅས་ཀྱི་སྐྱིན་འགྲུལ་གྱི་རྩིས་ཁྲ་ཆགས་མི་འདི་ཚུ་ལུ་ལོན་ལེན་མི་འདི་ཚུ་ལུ་ཏེ་ཆེ་འབྲིང་ཆུང་གསུམ་ད་སྐྱིན་འགྲུལ་50000་ལེན་མི་འབད་རུང་འདྲ་འབུམ་50་ལེན་མི་འབད་རུང་འདྲ་འདི་གིས་ད་ང་བཅས་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་ཤི་བ་ལུ་བརྟེན་ཏེ་མངའ་བདག་རིན་པོ་ཆེ་གིས་ཏེ་ཐུགས་རྗེ་རྒྱ་ཆེ་ས་ལས་གཟིགས་ཏེ་སྦེ་ཏེ་སྐྱིན་འགྲུལ་གྱི་ཏེ་སྐྱེད་ཀྱི་རྒྱབ་སྐྱོར་ཡང་ཏེ་སྐྱིད་སྡུག་ཡང་གནང་ཡི་ཟེར་ཞུ་གེ་ལགས། འདི་གི་ཐད་དུ་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་བང་མཛོད་ནང་ལས་ཏེ་མགོན་སྐྱབས་ཀྱི་སྐྱིད་སྡུག་ག་དེམ་ཅིག་གནང་ནུག་ཟེར་བ་ཅིན་ཐེར་འབུམ་ཡོདཔ་ཅིག་ཀོ་རོར་འབད་བ་ཅིན་ཏེ་ཀོ་རོར་1000་དེ་ཅིག་གནང་ནུག་ཟེར་ཞུ་གེ་ལགས། ཀོ་རོར་1000་ལགས། ད་ང་བཅས་ཀྱི་ད་ཐེར་འབུམ་འབད་བ་ཅིན་ཐེར་འབུམ་10་དེ་ཅིག་མས་ཟེར་ཞུ་གེ་ལགས། ད་ཨ་ནེམ་ཅིག་ད་ད་ལྟོ་གནང་ནུག། ད་ཨ་ནི་ལས་བརྟེན་ཏེ་སྦེ་ཏེ་རྒྱལ་ཁབ་གཞན་ཁ་ལུ་སྟབས་མ་བདེཝ་ག་དེ་སྦེ་བྱུང་སྟེ་འབད་རུང་ར་ད་དཔེ་ག་དེ་ལྟ་མི་དགོ། ད་ལྟོ་གི་གནས་སྟངས་ནང་འབད་བ་ཅིན་ང་བཅས་ར་བལ་པོ་རྒྱལ་ཁབ་དང་རྒྱ་གར་རྒྱལ་ཁབ་ནང་ལྟ་ད་པ་བཏུབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་ལུ་མི་གི་སེམས་སྟོབས་འདི་མ་ཉམས་པར་བཞག་ནི་འདི་ཁེ་ཕན་འདི་སྦོམ་ཤོས་ཅིག་འདི་མགོན་སྐྱབས་ཀྱི་སྐྱིད་སྡུག་འདི་གིས་ང་བཅས་ལུ་ད་གནང་དོ་ནང་ལུ་མི་བཏུབ་བཏུབ་བཟུམ་ཅིག་ཨིན་ཟེར་ཞུ་ནི་ལགས། ད་གཉིས་པ་གི་ཐད་དུ་འབད་བ་ཅིན་ད་ང་བཅས་ཀྱི་ད་ཀོ་བིཌ་ཀྱི་ནད་ཡམས་ཀྱི་ད་ང་བཅས་ཀྱིས་གདོང་ལེན་འབད་ནི་གི་ནང་ལུ་གཞུང་གི་ཁ་ཐུག་ལས་ཟད་འགྲོ་ཡང་འབོར་ཆེ་ཏོག་ཏོ་སྦེ་བཏང་ཡི་ཟེར་ཞུ་ནི་ལགས། འདས་པའི་གི་ཟླཝ་12་ནང་ལུ་ང་བཅས་ཀྱིས་ཐེར་འབུམ་བཞི་དང་ཚག་དྲུག་བཏང་ནུག་ལགས། ཀོ་རོར་460་ལགས། 460་ལགས། ཀོ་རོར་460་། ཐད་ཀར་སྦེ་ང་བཅས་ཀྱིས་ཟུར་བཞག་ཀོ་རེན་ཊིན་གྱི་གླ་ཡོན་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་གི་ཅ་ཆས་ཀོ་བིཌ་ཀྱི་ཅ་ཆས་བརྟག་དཔྱད་ཀྱི་ཅ་ཆས་འདི་ཚུ་ཉོ་ནི་གི་དོན་ལུ་མཁོ་སྒྲུབ་ཉོ་ནི་གི་དོན་འབད་ནི་གི་དོན་ལུ་ད་ཨ་ནེམ་ཅིག་ཟད་འགྲོ་བཏང་ནུག་ཟེར་ཞུ་གེ། ནཱ་ལས་ཕར་ང་བཅས་ཀྱི་རྩིས་ལོ་2021་དང་22་ནང་ལུ་ཐེར་འབུམ་གསུམ་ང་བཅས་ཀོ་རོར་3000་བཞག་སྟེ་སྦེ་ཡོད་ཟེར་ཞུ་གེ་ལགས། ཀོ་བིཌ་ཀྱི་དོན་ལུ་རྐྱངམ་ཅིག་ལགས། ང་བཅས་ཀོ་རོར་300་མས་ལགས། ཀོ་རོར་300་བཞག་སྟེ་སྦེ་ཡོད་ཟེར་ཞུ་ནི། ཐེར་འབུམ་འབད་བ་ཅིན་ཐེར་འབུམ་གསུམ་ལགས། ད་ཨ་ནེམ་ཅིག་ཀོ་བིཌ་ཀྱི་དོན་ལུ་སྦེ་བཞག་སྟེ་ཡོད། ད་འདི་གིས་སྦེ་མི་གི་སྟོབས་ཤུགས་འདི་སེམས་སྟོབས་འདི་ཏེ་སྒྲིང་སྒྲིང་སྦེ་ཉམས་བཅུག་སྦེ་བཞག་ཚུགས་པའི་གི་གོ་སྐབས་ཡོད། ད་གཉིས་པ་འདི་འབད་བ་ཅིན་ང་བཅས་ཀྱི་ཏེ་དཔལ་འབྱོར་གྱི་ཡོན་ཏན་སྦེ་བཞག་ནི་གི་དོན་ལུ་ཨིན། དཔལ་འབྱོར་གྱི་ཡོན་ཏན་སྦེ་བཞག་དགོ་པ་ཅིན་ད་ནཱ་ལས་ཕར་ང་བཅས་ཀྱིས་ད་ལྟོ་ཚུན་ཚོད་ལྷག་དང་བྱི་རུ་སྦེ་འབད་མ་ཚུགས་ཏེ་འབད་རུང་ད་ལྟོ་འབད་དེ་ཡོད་མི་འདི་མ་ཉམས་པར་བཞག་ནི་གི་དོན་ལུ་ཨིན་ཟེར་ཞུ་གེ་ལགས། Sustained economic activities། ད་ཨ་ནཱ་ལུ་འབད་བ་ཅིན་རྩ་བ་ར་ང་བཅས་སྒེར་སྡེ་གོང་འཕེལ་བཏང་ནི་འདི་ཨིན་ཟེར་ཞུ་གེ་ལགས། སྒེར་སྡེ་གོང་འཕེལ་བཏང་མི་གི་ཏེ་ཐོག་ལས་སྦེ་དེ་ལས་ང་བཅས་ཀྱིས་སྒེར་སྡེ་གོང་འཕེལ་བཏངམ་ད་ར་ཏེ་དེ་ལས་ང་བཅས་ར་གི་ཕྱིར་ཚོང་འདི་ཡར་འཕར་བཏང་། ཏེ་ང་བཅས་ཀྱིས་ནང་འདྲེན་འབད་ནི་འདི་ཏེ་ཚབ་འཛིན་འབད་དེ་སྦེ་ཉུང་སུ་ཅིག་སྦེ་བཟོ་ནི་གི་གོ་སྐབས་འདི་ད་ལྟོ་ཨིན་པས་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་དཔལ་འབྱོར་གོང་འཕེལ་དང་ཡུན་བརྟན་བཏང་ཐབས་ལུ་སྦེ་སྒེར་སྡེ་གི་མ་རྩ་གཞི་བཙུགས་ནང་ལུ་གནམ་མེད་ས་མེད་གཙོ་རིམ་སྦོམ་སྦེ་ར་བཟུང་དོ་ཟེར་ཞུ་ནི་ལགས། འདི་ནང་ལུ་ཐབས་ཤེས་གནས་སྐབས་ལེ་ཤ་ར་ཐོན་ཡི་ལགས། འདས་པའི་གི་ལོ་གཅིག་ནང་ལུ། དང་པ་ཟེརཝ་ད་ལུ་དངུལ་རྩིས་དང་དངུལ་འབྲེལ་གྱི་ཐབས་ལམ་ལགས། Fiscal and Monetary Measures གི་ཐོག་ལས་སྦེ་སྐྱིན་འགྲུལ་འདི་ཚུ་སྐྱེད་ག་ནི་བ་ཆུངམ་སྦེ་སྐྱིན་འགྲུལ་བཏབ་ནི་གི་ཏེ་སྐྱེད་འདི་མི་དབང་མངའ་བདག་རིན་པོ་ཆེ་གིས་དགོངས་ཡངས་གནང་སྐྱིད་སྡུག་སྦེ་གནང་ཡི་ལགས། དེ་བཟུམ་སྦེ་ཏེ་ངོ་བོ་ལོག་བཏབ་ནི་གི་ཏེ་དུས་ཡུན་འདི་ཕར་འགྱངས་འབད་བཞག། ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱི་དངུལ་རྩིས་ཀྱི་ཐབས་ཇུས་ཀྱི་ཁ་ཐུག་ལས་འབད་བ་ཅིན་ཏེ་རང་གིས་ཕར་གཞུང་ལུ་བཏབ་དགོ་པའི་གི་ཁྲལ་འདི་ཏེ་ང་བཅས་ཀྱིས་དུས་ཡུན་དུམ་གྲ་ཅིག་ཕར་འགྱངས་འབད་དེ་སྦེ་ཏེ་ཐབས་ཤེས་འདྲ་མིན་སྣ་ཚོགས་བཏོན་ཏེ་སྦེ་ཏེ་རྒྱབ་སྐྱོར་འབད་དེ་ར་ཡོད་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱི་རྒྱལ་ཡོངས་ཀྱི་སྐྱིན་འགྲུལ་འགན་ལེན་གྱི་ ཏེ་ལས་འཆར་ཟེར་National Credit Guarantee Scheme ཟེར་མི་འདི་རྒྱལ་ཁབ་ཡར་རྒྱས་འགྱོ་མི་རྒྱལ་ཁབ་ཨ་མི་རི་ཀ་ལས་འགོ་བཙུགས་ཏེ་སྦེ་ལག་ལེན་འཐབ་སྟེ་སྦེ་ཡོད། འདི་གིས་ང་བཅས་ར་ནཱ་སྒེར་སྡེ་གི་གོང་འཕེལ་ནང་ལུ་ཕན་སྦོམ་སྦེ་ཐོགས་ཚུགས་ཟེར། སྒེར་སྡེ་གི་སྐྱིན་འགྲུལ་ལེནམ་ད་ལུ་ཏེ་ང་བཅས་ཀྱིས་གཏམ་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་སྒེར་སྡེ་གིས་སྦེ་ཏེ་ཁེ་ཕན་འབྱུང་ནི་གི་དོན་ལུ་སྦེ་ང་བཅས་ཀྱིས་ཏེ་རྒྱབ་སྐྱོར་ཨ་ནི་བཟུམ་ཕུལ་དོ་ཟེར་ཞུ་གེ་ལགས། ད་གསུམ་པ་བཞི་པ་ད་ལྔ་པ་འདི་འབད་བ་ཅིན་ཏེ་གསུམ་པ་གི་ཐད་དུ་འབད་བ་ཅིན་ང་བཅས་ཀྱིས་གསོ་བ་དང་ཤེས་རིག་ལུ་གཙོ་རིམ་བཟུང་ནི་ཟེར། གསོ་བ་དང་ཤེས་རིག་ལུ་གཞི་བསྒྱུར་དགོ་པས་ཟེར། མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་113པའི་གི་ནང་ལུ་ན་ཧིང་ལོ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་ལུ་ཏེ་བཀའ་ཤོག་གནང་མི་འདི་ནང་ལུ་ཏེ་གཞི་བསྒྱུར་འབད་དགོ་མི་འདི་རི་ཕོརམ་འབད་དགོ་མི་ཅིག་འདི་ཁག་ཆེ་བ་ར་ཏེ་ང་བཅས་ཀྱི་ཤེས་རིག་འདི་ཨིན་ཟེར། ཏེ་ཨ་ནི་ཏེ་ད་ལྟོ་གི་གནས་སྟངས་ནང་ལུ་ཤེས་རིག་དང་གཅིག་ཁར་སྦེ་ང་བཅས་གསོ་བ་འདི་ག་དེམ་ཅིག་དགོས་མཁོ་ཆེ་བ་ཨིན་ན་ག་དེམ་ཅིག་ཁག་ཆེ་བ་ཨིན་ན་གནས་སྟངས་ཀྱིས་སྦེ་ར་ང་བཅས་ལུ་ཏེ་གོ་བ་ཚུགས་དོ་ཡོདཔ་ལགས། ད་ཨ་ནི་འབད་ནི་འདི་གསོ་བ་དང་ཤེས་རིག་ལུ་གཙོ་རིམ་བཟུང་དོ། ཏེ་མ་དངུལ་གྱི་ཏེ་ང་བཅས་ཀྱི་འཆར་དངུལ་གྱི་བཅའ་སྒོ་ལས་འབད་དེ་འབད་ས་ཅིག་རུང་བཅའ་སྒོ་མཐོ་ཤོས་ར་གསོ་བ་དང་ཤེས་རིག་ནང་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་བཞི་པ་འདི་འབད་བ་ཅིན་ཏེ་ང་བཅས་ཀྱི་འཕྲུལ་རིག་ཏེ་ཨང་གནས་ཅན་གྱི་ཏེ་འཕྲུལ་རིག་འདི་ཚུ་ཡར་རྒྱས་བཏང་ནི་འདི་ཨིན་ལགས། ད་ལྟོ་ང་བཅས་ཀྱི་གནས་སྟངས་ནང་ལུ་ཀོ་བིཌ་ཀྱི་གནས་སྟངས་ནང་ལུ་འཛོམས་འཛོམས་རུབ་རུབ་འབད་ནི་མེད་ཟེར། འཛོམས་འདུ་གཅིག་ཁར་སྦེ་འཛོམས་སྦེ་རྐྱབ་ནི་མེད་ཟེརཝ་ད་ལུ་ང་བཅས་ཀྱིས་ཛུམ་གྱི་ཐོག་ལས་སྦེ་ཞལ་འཛོམས་འདི་ཚུ་ཚོགས་ནི་ཏེ་ང་བཅས་ཀྱི་ཏེ་ཉམས་ལེན་ལེགས་ཤོམ་སྦེ་ལེན་ཡི་ཟེར་ཞུ་ནི་ལགས། དེ་བཟུམ་སྦེ་རྒྱང་བསྒྲགས་ཀྱི་འབད་རུང་ར་ནཱ་ཆ་ཁྱབ་ཀྱིས་ཏེ་རོགས་ང་བཅས་ཀྱིས་ད་ལྟོ་ནཱ་སློབ་དཔོན་བསོད་ནམས་དང་ང་འཛོམས་དོ་བཟུམ་སྦེ་ཏེ་ཁྱོད་ཀྱིས་ཛུམ་གྱི་ཐོག་ལས་སྦེ་ཡི་ཏེ་འདི་ཚུ་ཏེ་འགོ་འདྲེན་འཐབ་ཅི་ལགས་ཚར་ལེ་ཤ་ར། འདི་གིས་སྦེ་ང་ར་གིས་བལྟཝ་ད་ལུ་འདི་གོ་སྐབས་འདི་ད་ལྟོ་ནད་ཡམས་ཀོ་བིཌ་འདི་མ་འོང་པ་ཅིན་ང་བཅས་ཀྱིས་འདི་བཟུམ་གྱི་གོ་བ་ཅིག་ང་བཅས་ལེན་མི་ཚུགས་ནི་མས་ཟེར་ཞུ་གེ། ད་ཨ་ནི་ཨིན་པ་ལས་བརྟེན་སྦེ་གཞི་རྟེན་མཁོ་ཆས་འདི་ཚུ་རྩ་བརྟན་སྦེ་སྒྲིང་སྒྲི་སྦེ་བཟོ་ཐབས་ལུ་ཏེ་ང་བཅས་ཀྱིས་གློག་རིག་ཡོངས་འབྲེལ་དང་ཏེ་འཕྲུལ་རིག་ནང་ལུ་ཏེ་འདི་གཞི་རྩ་ང་བཅས་འདི་ལུ་གཞི་བརྟེན་ཏེ་སྦེ་ཏེ་གཙོ་རིམ་བཟུང་ནི་ཟེར། ད་མཇུག་ར་ཏེ་ང་བཅས་ཀྱི་གཞི་བསྒྱུར་འདི་ཨིན་མས་ཟེར་ཞུ་གེ་ལགས། ཏེ་ང་བཅས་ཀྱི་ཞི་གཡོག་གི་གཞི་བསྒྱུར་གྱི་གཅིག་ཏེ་ཤེས་རིག་གི་གཞི་བསྒྱུར་གྱི་གཉིས། ཏེ་ང་བཅས་ཀྱི་ནཱ་ལས་མར་ད་ལྟོ་འཆར་དངུལ་2021 དང་22ཙམ་ད་རུང་ར་གཞི་བརྟེན་ས་ངོ་མ་ཅིག་འདི་ཏེ་མི་དབང་མངའ་བདག་རིན་པོ་ཆེ་བཀའ་ཤོག་ལུ་ཏེ་གཞི་བརྟེན་ཡི་ཟེར་ཞུ་ནི་ལགས། ལགས། ལགས། བཀའ་དྲིན་ཆེ་ལགས། ཏེ་མི་རྗེའི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ང་ར་གིས་དྲི་བ་ཞུ་ཞིནམ་ད་ར་ཏེ་གཞི་རྟེན་དང་འཁྲིལ་ཏེ་གིས་སྦེ་དམིགས་གཏད་དང་འཁྲིལ་ཏེ་གིས་སྦེ་ཏེ་འདི་ཚུ་སྒྲུབ་ཐབས་ཀྱི་ཏེ་ཁོང་ར་གི་དམིགས་ཡུལ་ཟེར་རུང་འདྲ་ཏེ་འདི་ཚུ་གི་ཏེ་རེ་འདུན་ཟེར་རུང་འདྲ་འདི་ཚུ་གི་སྐོར་ལས་མ་བཏུབ་བཏུབ་སྦེ་ར་ཁ་གསལ་སྦེ་མི་མང་ལུ་ཞུ་དེས་ཞུ་ནི་ལགས། ད་ཁག་ཆེ་བ་ཅིག་འདི་མ་པ་མང་ཤོས་ཀྱིས་ར་མཁྱེན་ཨིན། དེ་ར་འབད་རུང་ད་མང་ཆེ་བ་ཅིག་ཏེ་ང་བཅས་གཡུས་སྒོ་ནང་ལས་ཕར་བཞུགས་ཏེ་རྒེད་འོག་ནང་ལས་ཕར་བཞུགས་ལ་ལུ་ཕར་ཚུར་ནང་ལས་ཕར་བཞུགས་འབདཝ་ད་ལུ་ད་འཆར་ལོ་2021 དང་22 ཀྱི་ནང་ལུ་ད་མ་དངུལ་ཡོངས་བསྡོམས་འཆར་དངུལ་ཡོངས་བསྡོམས་འདི་ག་དེམ་ཅིག་བགོ་བཀྲམ་འབད་དེ་གིས་སྦེ་ད་དམིགས་གཏད་བསྐྱེད་དེ་གིས་སྦེ་ཏེ་ནཱ་ལུ་ད་ཚོགས་ཁང་ནང་ལུ་ཕུལ་ཡི་ག་ཟེར་འདི་ང་བཅས་ཀྱི་བརྡ་བརྒྱུད་དང་རྒྱང་བསྒྲགས་རྒྱང་མཐོང་ནང་ལས་ཕར་མཇལ་འབད་བ་ཅིན་འདི་ཧེ་མ་གི་ཏེ་འཆར་དངུལ་དང་འཁྲིལཝ་ད་ལུ་ཏེ་ཧ་ལམ་དག་པ་ཅིག་གིས་ར་ཡར་སེང་འགྱོ་སྟེ་གིས་སྦེ་ཡོདཔ་བཟུམ་སྦེ་གི་གསལ་བཤད་ཕུལ་ས་ཡང་ཅིག་ཏེ་ག་དེ་སྦེ་ཨིན་ན་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་ལྟོ་གི་གནས་སྟངས་ནང་ལུ་ད་ང་བཅས་ར་ཕྲང་སྟེ་ར་ཞུ་བ་ཅིན་འདི་ནང་ལས་རབ་བྱུང་པ་ཅིན་ང་བཅས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་expansionary fiscal policy ཟེར་ང་བཅས་གཞུང་གི་ཁ་ཐུག་ལས་ཏེ་མ་རྩ་གཞི་བཙུགས་འདི་ག་དེ་མང་མང་ཅིག་འབད་དགོ་ཟེར་ཞུ་གེ་ལགས། གཞུང་གི་ཁ་ཐུག་ལས་མ་རྩ་གཞི་བཙུགས་འབད་དགོ་པས། སྒེར་སྡེ་གི་ཁ་ཐུག་ལས་མ་རྩ་གཞི་བཙུགས་འབད་དགོ་པས་ཟེར་ཞུ་གེ་ལགས། དཔལ་འབྱོར་འདི་ལྷན་ཐབས་སྦེ་སྔར་ཤུལ་ལུ་བསྐྱལ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ང་བཅས་ཨིང་སྐད་ནང་འབད་བ་ཅིན་investment ཟེར་སླབ་མས་པ་ལགས། ད་ཨ་ནི་གི་མ་རྩ་གཞི་བཙུགས་འབད་དགོཔ་འདི་གལ་ཆེ་ཟེརཝ་ད་ལུ་ན་ཧིང་ལས་འགོ་བཟུང་སྟེ་སྦེ་ཏེ་འཆར་ལོ་2021 དང་22 ནང་ལུ་འབད་བ་ཅིན་ཏེ་ཡོངས་བསྡོམས་ལུ་ད་ལོ་ལྔའི་འཆར་གཞི་12པ་ནང་ལུ་བཀོད་དེ་ཡོད་པའི་གི་གསར་སྒྲུབ་ཀྱི་མ་དངུལ་ནང་ལས་30%་འདི་ན་ཧིང་བཀོད་ཅི་ཟེར་ཞུ་གེ་ལགས། དུས་ཅི་གི་ཐད་དུ་འབད་བ་ཅིན་འཆར་ལོ་2021 དང་22 ནང་ལུ་འབད་བ་ཅིན་འཆར་དངུལ་ཡོངས་བསྡོམས་ལས་འབད་བ་ཅིན་ལོ་ལྔའི་འཆར་གཞི་12པ་ནང་ལས་33%གྱི་བཅའ་སྒོ་འདི་ཏེ་དུས་ཅི་བཀོད་ཅི་ཟེར་ཞུ་གེ་ལགས། ཏེ་མ་གཞི་འདི་བཟུམ་གྱི་ལོ་རྒྱུས་ཅིག་གོཝ་འབདཝ་ད་ལུ་མི་ལ་ལུ་གིས་ཧ་ཡང་ལེན་འོང་། ཏེ་དོགས་པ་ཡང་ཟ་འོང་ཟེར་ཞུ་གེ་ལགས། དོགས་པ་ཟ་དགོ་མི་འདི་ག་ཅི་སྨོ་ཟེར་བ་ཅིན་འཆར་དངུལ་བཀོད་བཞག་པ་ལྷག་ཆད་ཆུང་མིན་འདུག། དེ་འབདཝ་ད་ནཱ་ལས་ཕར་ང་བཅས་གོང་འཕེལ་གྱི་ལཱ་འདི་ཚུ་ལས་སྣ་འདི་ཚུ་ཏེ་བསྟར་སྤྱོད་འབད་འབདཝ་ད་ལུ་འདི་གིས་ནད་ཡམས་ཀྱི་ད་ལྟོ་ང་བཅས་ར་གི་གདོང་ལེན་གྱི་འཆར་གཞི་འདི་ཚུ་ཏེ་ལག་ལེན་འཐབ་སྟེ་སྦེ་སྡོདཔ་ད་ལུ་ཏེ་འཕྲལ་འཕྲལ་མར་ལྷོ་ཕྱོགས་རྫོང་ཁག་འདི་ཚུ་ལོག་ཌའུན་སྦེ་བཞག་དགོ་པས་ཟེར། ཏེ་འཕྲལ་འཕྲལ་ང་བཅས་ཡར་འགྲོ་འགྲུལ་འབདཝ་ད་ལུ་ད་ཧ་ལུགས་བཟུམ་སྦེ་འབད་ནི་མིན་ནུག་ཟེར། ཏེ་ནང་འཁོད་རྐྱངམ་ཅིག་མེན་མས། ཏེ་རྒྱ་གར་རྒྱལ་ཁབ་ནང་ལུ་ང་བཅས་ནང་འདྲེན་འབད་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ཕར་ཝེསཊ་བེང་གཱལ་གྱི་ཏེ་མངའ་སྡེ་འདི་ནང་ལས་ཕར་ལོག་ཌའུན་འགྲོ་འགྲུལ་བཀག་དམ་འབད་འབདཝ་ད་ལུ་ང་བཅས་དགོ་མི་གི་ཅ་ཆས་དང་ཏེ་དགོས་མཁོ་ཡོད་པའི་གི་ཏེ་བཟོ་སྐྲུན་གྱི་ཏེ་ཅ་ཆས་འདི་ཚུ་མི་ཐོབ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་དེ་སྦེ་ཨིན་ན་ཟེར། དེ་འབདཝ་ད་ལུ་ང་བཅས་ཁ་ཐུག་ལས་རེ་ཆེ་ཅིག་ག་ཅི་རྐྱབ་དོ་ཟེར་བ་ཅིན་ནཱ་ལས་ཕར་ཁབ་ཐེངས་ཤོག་ཐེངས་དང་པ་འདི་རྐྱབ་ཚར་ཡི་ལགས། རྒྱ་གར་གཞུང་ནང་ལུ་ཡང་ཏེ་ཁབ་འདི་ག་དེ་དྲག་དྲག་གཙོ་བོ་བཏོན་དེས་ཟེར་ཞུ་གེ་ལགས། ད་ང་བཅས་ཁབ་ཐེངས་གཉིས་པ་འདི་རྐྱབ་འབད་ཚར་བའི་སྒང་ལས་ཁབ་འདི་ག་ང་བཅས་མི་རློབས་ལས་འབད་བ་ཅིན་95%འདི་ག་ར་ཁབ་ཆ་ཚང་སྦེ་ཁབ་ཤོག་ཐེངས་དང་པ་བཟུམ་སྦེ་ར་རྐྱབ། གཉིས་པ་དུ་གཞུང་གིས་ང་བཅས་ཀྱི་མ་རྩ་གཞི་བཙུགས་ཏེ་འདི་ནང་ལུ་ཕྱག་དངུལ་འདི་མངམ་སྦེ་བཀོད་སྦེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་དཔལ་འབྱོར་ལྷན་ཐབས་ལུ་ཕན་སྦོམ་སྦེ་ར་ཐོགས་པས་ཟེར། རྒྱལ་སྤྱི་གི་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་དེ་སྦེ་ར་གསུངམ་མས་ཟེར་ཞུ་ནི་ལགས། ད་ཨ་ནི་ཨིནམ་ལས་བརྟེན་ཏེ་སྦེ་ཏེ་ནཱ་ལས་ཕར་ང་བཅས་ར་དུམ་གྲ་ཅིག་ཏེ་རེ་བ་རེ་ཆེ་ཆེ་བསྐྱེད་དེ་སྦེ་སྦེ་དུམ་གྲ་ཅིག་བློ་སྟོབས་འཕར་བའི་གི་ཞོར་ལས་སྦེ་སྦེ་ཏེ་བཀོད་བཞག་བཞགཔ་ཨིན་ཟེར་ཞུ་ནི་ལགས། ཏེ་འདི་གིས་འདི་ཕན་སྦོམ་སྦེ་ར་ཐོགས་ཚུགས་པའི་གི་རེ་བ་རེ་ཆེ་སྦོམ་སྦེ་ར་ཡོད། ཏེ་འདས་པའི་གི་ལོ་དང་ཕྱདཔ་ད་ལུ་ཀོ་རོར་800གི་ཡར་སེང་ཡོད་ལགས། འཆར་ལོ་2021དང་22ཕྱདཔ་ད་ལུ་ཀོ་རོར་800གི་སྦེ་དུས་ཅི་གི་འཆར་ལོ་ནང་ལུ་གསར་སྒྲུབ་ཀྱི་མ་དངུལ་འདི་མངམ་སྦེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ཨ་ནི་འབད་བ་ཅིན་ཡོངས་བསྡོམས་འབད་བ་ཅིན་ག་དེམ་ཅིག་འོང་ག་ལགས། ད་ཡོངས་བསྡོམས་ལུ་འབད་བ་ཅིན་ད་ང་བཅས་ཕྱག་དངུལ་ཡོངས་བསྡོམས་འབད་བ་ཅིན་ཐེར་འབུམ་81གི་རྩིས་ཨིན་ཟེར་ཞུ་གེ་ལགས། ལགས། ད་ཐེར་འབུམ་81ནང་ལས་ཐེར་འབུམ་35དང་600 འདི་འབད་བ་ཅིན་རྒྱུན་སྐྱོང་གི་ཨིན་ཟེར་ཞུ་གེ་ལགས། ལགས། ད་ཐེར་འབུམ་38དང་600 འབད་བ་ཅིན་ཐེར་འབུམ་38དང་600འདི་འབད་བ་ཅིན་ང་བཅས་གསར་སྒྲུབ་ཀྱི་དོན་ལུ་ཨིན་ལགས། ད་ཐེར་འབུམ་ལྔ་དང་ང་བཅས་ཀྱི་ཚག་དྲུག་འདི་འབད་བ་ཅིན་སྐྱིན་འགྲུལ་གྱི་སྐྱིན་ཚབ་བཏབ་ནི་ཨིན་ཟེར་ཞུ་གེ་ལགས། ད་ཨ་ནཱ་ལས་ས་ཡ་909འདི་འབད་བ་ཅིན་ང་བཅས་ཀྱི་སྐྱིན་འགྲུལ་བཏང་ནི་གི་དོན་ལུ་ཨིན་ཟེར། ཏེ་ཡོངས་བསྡོམས་ལུ་ཏེ་ང་བཅས་ཀྱི་ཐེར་འབུམ་81ཨིན་ཟེར་ཞུ་གེ་ལགས། ཀོ་རོར་འབད་བ་ཅིན་ཏེ་ཀོ་རོར་8100ལགས། ལགས། ཡོངས་བསྡོམས་ཨ་ནེམ་ཅིག་ཨིན་ཟེར་ཞུ་གེ། ད་མི་ཅིག་ད་ཅིག་འཕྲོ་མཐུད་དེ་ཏེ་མ་པ་ནཱ་གིས་ཡང་གསན་གསན་འོང་། ཏེ་ཁྲོམ་ཁར་འབད་རུང་འདྲ་གཡུས་སྒོ་ནང་ལས་ཕར་འབད་རུང་འདྲ་ད་སྤྱི་ཚོགས་ནང་ལུ་དེ་ལྟ་བུ་ནང་གསུང་གྲོས་ནམ་ནམ་ཅིག་ར་ཏེ་ཐེར་འབུམ་ཐེར་འབུམ་གྱི་གསུང་གྲོས་འདི་ར་གནངམ་ཨིན་མས་ཟེར་ལགས། ད་རིས་ཅིག་ད་ཅི་ད་གི་གོང་ལས་ཏེ་ཞུ་སྟེ་ཏེ་བཀའ་དྲིན་ཡང་བསམ་སྟེ་མི་དབང་མངའ་བདག་རིན་པོ་ཆེ་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་སྐྱབས་མགོན་གྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་རང་ཉེ་བའི་གི་གཉིད་ཏེ་བཟའ་བའི་གི་ལྟོ་ལུ་བཅུད་མེད་མི་གི་འདི་ཡང་ཏེ་མི་དབང་མངའ་བདག་རིན་པོ་ཆེ་སྐྱབས་མགོན་གྱི་མ་དངུལ་ལས་བརྟེན་ཏེ་གིས་ཕན་སྦོམ་སྦེ་ར་ཐོགས་ཅི་ཟེར། ད་ད་ལྟོ་གི་ཐད་ཁར་འབད་བ་ཅིན་འཆར་གཞི་ལས་དཔག་ཚད་འབད་བ་ཅིན་ཏེ་ཧ་ལམ་ཐེར་འབུམ་81ཟེརཝ་ད་ལུ་འདི་ཚུ་ག་ཏེ་ལས་འབག་འོང་སྟེ་གིས་སྦེ་ད་ང་བཅས་ཀྱི་དེ་ལྟ་བུ་ན་བུ་བཟུམ་མའི་གི་གནས་སྟངས་འདི་ཨ་རྟག་ག་ཨིན་པས་མ་བྱུང་སྟེ་གིས་སྦེ་ཧ་ལམ་ཅིག་ད་དཔལ་འབྱོར་གྱི་གནས་ཚད་འདི་ཡར་རྒྱས་གཏང་དགོ་པས་འབད་བ་ཅིན་གོང་འཕེལ་གྱི་ལས་སྣ་ཚུ་དེ་ལྟ་བུ་ན་བུ་བཟུམ་སྦེ་འགོ་འདྲེན་འཐབ་དགོ་ནི་མས། ཏེ་འདི་ཚུ་མ་དངུལ་ཚུ་ག་ཏེ་ལས་འབག་འོང་ཨིན་ན་ཟེར་མི་གི་མི་གི་དོགས་པ་འདི་ཨ་རྟག་ར་འདུག་ལགས། ཏེ་འདི་ནཱ་གིས་མཁྱེན་དོ་འདི་ཅིག་ལགས། ལགས། ད་ནི་ཕྱི་གསལ་ནང་གསལ་རྐྱབ་སྟེ་སྦེ་ཁ་གསལ་སྦེ་ཞུ་དགོཔ་འདི་གལ་ཆེ་ཟེར་ཞུ་ནི་ལགས། ད་ཕྱག་དངུལ་བཏངམ་ད་ལུ་ཏེ་མ་དངུལ་དབྱེ་ཁག་གཉིས་སྦེ་ཡོད་པ་ལགས། གཅིག་འདི་རྒྱུན་སྐྱོང་གི་རི་ཀ་རེནཊ། གཅིག་འདི་གསར་སྒྲུབ་ཀྱི་ཀེ་པི་ཊལ་སྦེ་ཡོད་པས་ལགས། ད་གསར་སྒྲུབ་ཀྱི་འདི་དཀའ་ངལ་ག་ནི་ཡང་མེད་ཟེར་ཞུ་ནི་ལགས། གསར་སྒྲུབ་ཀྱི་འདི་ག་ཅི་སྨོ་ཟེར་བ་ཅིན་མ་རྩ་གཞི་བཙུགས་སྦེ་འབྱུང་ཟེར་ཞུ་ནི་ལགས། ང་བཅས་ཀྱིས་དངུལ་ཀྲམ་གཅིག་ཕར་བཏང་པ་ཅིན་དངུལ་ཀྲམ་གཉིས་ཀྱི་ཁེ་ཕན་ང་བཅས་ལུ་འབྱུང་ཚུགས་པའི་གི་ཏེ་ལས་སྣ་ལུ་ཏེ་མ་དངུལ་གཞི་བཙུགས་འབདཝ་ད་ལུ་འདི་ལུ་གསར་སྒྲུབ་ཀྱི་མ་དངུལ་ཟེར་སླབ་ཨིན་ཟེར་ཞུ་ནི་ལགས། ད་རི་ཀ་རེནཊ་འདི་འབད་བ་ཅིན་རྒྱུན་སྐྱོང་གི་ང་བཅས་ནཱ་ལས་ཕར་དངུལ་ཕོགས་དང་འཐུས་འདི་ཚུ་སྤྲོད་ནི་གི་ཨིན་པས་ལགས། ང་བཅས་རྩ་ཁྲིམས་ཆེན་མོ་གི་དགོངས་དོན་ལྟར་དུ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ང་བཅས་ཀྱི་རྒྱུན་སྐྱོང་གི་ཟད་འགྲོ་འདི་ནང་འཁོད་ཀྱི་འོང་འབབ་ཀྱིས་སྦེ་འགབ་ཚུགསཔ་སྦེ་འབད་དགོ་ཟེརཝ་ད་ལུ་ང་བཅས་ནཱ་དོ་མི་འདི་ཨ་ནཱ་ལུ་དོ་དོ་ཟེར་ཞུ་ནི་ལགས། ནད་ཡམས་འདི་ལས་བརྟེན་ཏེ་སྦེ་ན་ཧིང་ལས་འགོ་བཙུགས་སྦེ་ནང་འཁོད་ཀྱི་ཐོན་སྐྱེད་འདི་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་15གིས་མེན་མར་བུད་ཡར་སོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་རྒྱུན་སྐྱོང་གི་ཟད་འགྲོ་འདི་ལོ་གཅིག་བ་ལོ་གཅིག་ཡར་འཛེགས་འགྱོ། ཅ་ནམ་གྱི་གོང་ཚད་ཡར་འཛེགས་འགྱོ། ཏེ་ད་ནཱ་ལས་ཕར་ང་བཅས་ར་གི་ཏེ་ཅ་ནམ་གྱི་གོང་ཚད་ཨིན་ཕི་ལེ་ཤཱན་ཡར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 ་འགྱོ་འབདཝ་ད་ལུ་དེ་འབདཝ་ད་ང་བཅས་ནང་འཁོད་ཀྱི་འོང་འབབ་འདི་མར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 ་འབབ་འགྱོ་འབདཝ་ད་ལུ་ཏེ་དུམ་གྲ་ཅིག་བདེ་སྒྲིག་འབད་མ་ཚུགས་པར་དུམ་གྲ་ཅིག་མཐུན་སྒྲིག་འབད་མ་ཚུགས་པར་ཏེ་ནཱ་དོ་སི་སི་གི་ས་གོ་འདི་ང་བཅས་རྒྱུན་སྐྱོང་གི་ཟད་འགྲོ་འདི་ནང་ཨིན་ཟེར་ཞུ་གེ་ལགས། ནང་འཁོད་འོང་འབབ་འདི་མར་འབབ་འགྱོ་བ་ལས་བརྟེན་ཏེ་སྦེ། ཏེ་ད་ལྟོ་གི་འཆར་ལོ་2021དང་22ནང་འབད་བ་ཅིན་ཕྱི་ལས་གནང་སྦྱིན་གནང་གནངམ་གིས་ར་གནང་སྦྱིན་གྱི་འདི་ང་བཅས་ཀྱི་ས་ཡ་མེན་ཐེར་འབུམ་20དེ་ཅིག་ཡོད་ཟེར་ཞུ་གེ་ལགས། ཐེར་འབུམ་20དེ་ཅིག་ལགས། འདི་གི་ཐོག་ཁ་ལུ་ནང་འཁོད་ཀྱི་འོང་འབབ་འདི་འབད་བ་ཅིན་ནང་འཁོད་འོང་འབབ་འདི་ང་བཅས་ཀྱིས་ཚོད་རྩིས་འབད་མི་འདི་ལགས། Estimated Domestic Revenue འབད་བ་ཅིན་ཐེར་འབུམ་35དང་600ཨིན་ཟེར་ཞུ་གེ་ལགས། ཐེར་འབུམ་35དང་600ཨིན་ཟེར་ཞུ་གེ་ལགས། ད་ཡོངས་བསྡོམས་ལུ་ཐེར་འབུམ་55དང་ཏེ་600འདི་ང་བཅས་ནང་འཁོད་ཀྱི་ང་བཅས་ཀྱི་available resources ཟེར་ང་བཅས་ལག་པར་ཡོད་པའི་གི་ཏེ་ང་བཅས་ཀྱི་དངུལ་གྱི་རྡོག་རིལ་རི་སྦེ་ཏེ་སྒྲུབ་ཚུགས་པའི་གི་ཏེ་ང་བཅས་ཀྱི་དངུལ་ཨིན་མས་པ་ལགས། ཏེ་འདི་གི་ལྷག་ལུས་འདི་ཏེ་ང་བཅས་ཀྱི་ཐེར་འབུམ་31འབདཝ་ད་ལུ་ཏེ་འདི་གི་ལྷག་ལུས་འདི་འབད་བ་ཅིན་ཏེ་ང་བཅས་ཀྱི་འདི་ནང་ལུ་ཏེ་ཕྱི་གི་གནང་སྦྱིན་དུམ་གྲ་རེ་ཡོད། ལས་འགུལ་འདི་ཚུ་བཙུགས་ཏེ་ཡོད་པས། ཏེ་ཡར་དང་མར་ཟེར་ཏེ་ང་བཅས་ར་གི་ད་དུས་ཅི་གི་ད་ལོ་འདི་ནང་འབད་བ་ཅིན་ཏེ་རྩིས་ཆད་འདི་འབད་བ་ཅིན་ཡོདཔ་ཅིག་ཐེར་འབུམ་18ལྷག་ཙམ་ཅིག་ཡོད་ཟེར་ཞུ་གེ་ལགས། རྩིས་ཆད་འདི་ལགས། ཏེ་རྩིས་ཆད་འདི་སྔོན་མ་ལས་ཐོན་ཏེ་ཡོད་ཟེར་ཞུ་ནི་ལགས། ད་རྩིས་ཆད་ཡོདཔ་ད་ལུ་ང་བཅས་ཀྱི་མ་དངུལ་གྱི་ནང་ལུ་མ་དངུལ་གཞི་བཙུགས་འབདཝ་ད་ལུ་ཏེ་རྩིས་ཆད་འདུག་རྩིས་ཆད་མ་ཕོག་གོ་པས་ཟེརཝ་ད་ལུ་ལགཔ་བསྡམ་སུ་ཅིག་དེ་འབདཝ་ད་ང་བཅས་ཀྱི་ནཱ་ལས་ཕར་མ་དངུལ་གཞི་བཙུགས་འབདཝ་ད་ལུ་ལགཔ་བསྡམ་སུ་ཅིག་སྦེ་སྡོད་འབད་བ་ཅིན་དཔལ་འབྱོར་འདི་སྔར་ཤུལ་ལུ་འབག་འོང་ཚུགས་པར་ལཱ་ཁག་ཡོད་ལགས། མི་བརྒྱ་དང་བརྒྱ་ལས་བཅད་དེ་སྦེ་སྟོང་དང་སྟོང་ལས་བཅད་དེ་སྦེ་ང་བཅས་རྒྱལ་ཁབ་ནང་ཏེ་གཡོག་འགྱོ་སྟེ་སྦེ་ཡོད་ལགས། ཚོང་གི་གོ་སྐབས་ཡང་ག་ར་འགྱོ་སྟེ་སྦེ་ཡོད། ད་གཞུང་གི་ཁ་ཐུག་ལུ་ང་བཅས་ཀྱིས་ཨ་ནི་སྦེ་ལགཔ་བསྡམ་སུ་ཅིག་སྦེ་བཞག། ཏེ་གཞུང་གིས་སྦེ་འདི་ང་བཅས་ཀྱི་མ་དངུལ་བསྡུ་ལེན་འབད་ཞིནམ་ད་སྦེ་ཏེ་བ་ཇེཊ་ཟེར་ང་བཅས་འཆར་དངུལ་གྱི་ཐོག་ལས་སྦེ་ང་བཅས་རྒྱལ་ཁབ་ནང་ལུ་དཔལ་འབྱོར་ནང་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་ལྷན་ཐབས་ལུ་ཕན་མི་ཐོགས་ཟེར་ཞུ་ནི་ལགས། ལྷག་པར་དུ་ཏེ་ད་ལྟོ་ང་བཅས་ཀྱི་ཡོདཔ་ཅིག་ཐེར་འབུམ་18དེ་ཅིག་རྩིས་ཆད་ཡོད་མི་འདི་ ང་བཅས་ཀྱི་ཕྱི་རྒྱལ་ཁབ་ནང་ལས་ག་ཏེ་ཉུང་ཉུང་གི་སྐད་ག་ནི་བ་ཆུང་མི་གི་སྐྱིན་འགྲུལ་ལེན་ཏེ་ར་ཡོད་ལགས། སྐྱེད་ག་ནི་བ་ཆུང་མས་ཟེརཝ་ད་ལུ་འཛམ་གླིང་དངུལ་ཁང་ནང་ལས་འབད་བ་ཅིན་སྐྱེད་ར་མེད་ཟེར་ཞུ་ནི་ལགས། 0% ཨིན་ལགས་ཨིན་ཊ་རེསཊ་འདི། འདི་བཟུམ་སྦེ་ཨེ་ཤི་ཡ་གོང་འཕེལ་དངུལ་ཁང་ནང་ལས། ཏེ་ང་བཅས་ཀྱིས་མང་ཆེ་ཤོས་ཅིག་ང་བཅས་ཀྱི་ནང་ང་བཅས་ར་གི་ནང་ཁུལ་ནང་ལས་ར་ང་བཅས་སྐྱིན་འགྲུལ་སྦེ་ལེན་དོ་ལགས་དངུལ་ཁང་འདི་ཚུ་ལས། ད་ལྟོ་གི་གནས་ཚད་ཁར་འབད་བ་ཅིན་གཞུང་གིས་སྦེ་སྐྱིན་འགྲུལ་ལེན་ཞིནམ་ད་སྒེར་སྡེ་ནང་ལུ་དཔལ་འབྱོར་གྱི་ནང་ལུ་བཙུགས་དགོ་ཟེར་ཞུ་གེ་ལགས། སྒེར་སྡེ་གིས་ད་ལྟོ་སྐྱིན་འགྲུལ་ལེན་ནི་གི་ཁེ་གྱོང་མེད་ཟེར་ཞུ་ནི་ལགས། སྒེར་སྡེ་གིས་སྐྱིན་འགྲུལ་ལེན་དགོ་པ་ཅིན་མ་དངུལ་གཞི་བཙུགས་འབད་སའི་གི་ཚོང་རྐྱབ་སའི་ས་གོ་དགོ་པས་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་དམ་དམ་སྦེ་ཡོད་པའི་ནམ་དུས་འདི་ནང་ལུ་ཏེ་ཚོང་རྐྱབ་སའི་གི་ས་གོ་སྦོམ་ག་ནི་ཡང་མ་མཇལ་ཟེར་ཞུ་ནི་ལགས། ད་ཨ་ནི་སྦེ་ཨིནམ་ད་ལུ་དངུལ་ཁང་ནང་ལུ་ཏི་རུ་དེ་སྦེ་བཞགཔ་ད་ཕྱི་གུ་ཚང་མི་བཏུབ་ཟེར་ཞུ་ནི་ལགས། ཏེ་དངུལ་ཁང་གི་ཏི་རུ་འདི་ང་བཅས་གཞུང་གིས་སྦེ་ལེན་ཞིནམ་ད་སྒེར་སྡེ་ལུ་བཀྲམ་སྤེལ་འབད་བ་ཅིན་ཏེ་འདི་མི་ཕན་ག་ཟེར། ཏེ་ང་བཅས་ཀྱིས་ད་ལྟོ་མར་ལས་སྐྱིན་འགྲུལ་ཞུ་མི་འདི་ཏེ་གཞུང་གི་དངུལ་ཕོགས་དང་ཏེ་ཟུར་ཕོགས་འདི་ཚུ་སྤྲོད་ནི་གི་དོན་ལུ་མེན་པར་ཞིནམ་ད་དཔལ་འབྱོར་ལྷན་ཐབས་ཀྱི་དོན་ལུ་དཔལ་འབྱོར་ནང་ལུ་ཏེ་མ་དངུལ་ང་བཅས་མ་རྩ་གཞི་བཙུགས་སྦེ་ཏེ་བཙུགས་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ནང་འཁོད་ལས་བསྡུ་ལེན་འབད་ཞིནམ་ད་བཙུགས་ནི་སྦེ་ཏེ་ག་ར་འདི་སྒྲིག་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མི་རྗེ་ཁ་ཐུག་ལས་ད་ལྟོ་གི་ད་ལུ་ཏེ་མ་བཏུབ་བཏུབ་ར་མེན་པ་ལགས་ཞུ་གནང་སྟེ་ཨིན། དེ་ག་ར་འབད་རུང་ཅིག་ལོགས་ཅིག་ཁ་ལས་འབད་བ་ཅིན་ཏེ་རོགས་རྩིས་ཆད་ཟེར་ཏེ་དེ་ནང་ལུ་ཕི་ཟི་ཀལ་ཌེ་ཕི་སིཊ་ལོ་ཏེ་དེ་བཟུམ་མའི་གི་མི་མང་བུ་ལོན་ཟེར་ག་ལས་ཏེ་པབ་ལིཀ་ཌེཊ་ལོ་ཟེར་དེ་ཚུ་ཡང་ད་རུང་ཐུགས་ཀྱི་ཚ་གྱང་བཞེས་དགོ་པའི་གནས་སྟངས་ཅིག་མེན་ན་ཟེར་བ་ཅིན་ཏེ་ལོགས་ཅིག་ཁ་ལས་རོགས་གཞུང་གི་ཁ་ཐུག་ལས་འབད་བ་ཅིན་ཁ་གསལ་ཏོག་ཏོ་སྦེ་ཞུ་ནི་ཅིག་འོང་། དེ་གི་ནང་ལས་ནད་ཡམས་ལས་བརྟེན་ཏེ་གིས་འབདཝ་ད་ལུ་ཏེ་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་པའི་སྒང་ལས་ཏེ་གནས་གོང་ཟེར་ཨིན་ཕི་ལེ་ཤཱན་ལུ་ཏེ་ལཱ་གཡོག་གི་དང་འབྲེལ་བའི་གི་ཏེ་གནད་དོན་འདི་དུམ་གྲ་རེ་ད་ཅི་མི་རྗེ་གིས་མི་མང་ལུ་ཞུ་གནང་སྟེ། དེ་བཟུམ་སྦེ་ད་ལས་ཕར་གྱི་དཔལ་འབྱོར་གྱི་མདུན་ལམ་འདི་ག་དེ་སྦེ་བཟང་དོ་ག་དེ་ཚུ་མི་མང་གིས་མཁྱེན་དགོཔ་ཁག་ཆེ། ད་མི་རྗེ་ད་འཕྲོ་མཐུད་དེ་སྦེ་ཞུ་འབདཝ་ད་ལུ་ད་ཅི་ད་ང་བཅས་ཀྱིས་ན་ཧིང་ལས་འགོ་བཙུགས་ཏེ་གིས་འབདཝ་ད་ལུ་ད་རྒྱལ་ཁབ་ལུ་ནད་ཡམས་དང་བརྟེན་ཏེ་གིས་འབདཝ་ད་ལུ་གཞི་རྟེན་ཡང་ཏེ་གསརཔ་ཅིག་བཀལ་ཏེ་གིས་སྦེ་གཞི་རྟེན་དང་འཁྲིལ་ཏེ་གིས་སྦེ་གཞི་རྩ་དེ་ཡང་ཏེ་ཧ་ལམ་ཏེ་དམིགས་གཏད་སྒྲུབ་ཐབས་ཀྱི་དོན་ལུ་ཁག་ལྔ་དེ་ཅིག་ཏེ་དེ་ནང་ལུ་བཀལ་ཏེ་གིས་འབདཝ་ལུ་ཧ་ཚད་ཅིག་མིན་འདུག་ལགས། ད་ད་ལས་ཕར་གྱི་ད་དཔལ་འབྱོར་ཡར་རྒྱས་འདི་ར་ཁག་ཆེཝ་ལས་བརྟེན་ཏེ་གིས་འདི་གི་མདུན་ལམ་གྱི་དོན་ལུ་ཏེ་འཆར་གཞི་ཐབས་ཇུས་སྲིད་ཇུས་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་མ་པ་ད་ནཱ་ལས་ཕར་ང་བཅས་ར་གི་ད་གོམ་པ་མདུན་དུ་སྤོ་བའི་གི་ནམ་དུས་འདི་ཁར་ལུ་ཏེ་དུས་ཅི་གི་འཆར་ལོ་2021 དང་22 ལས་འགོ་བཟུང་སྟེ་འབད་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་གཞི་རྩ་ཅིག་ལུ་གཞི་བཞག། ཏེ་གཞི་རྩ་འདི་ལས་བརྟེན་གཞི་རྟེན་ཅིག་ལུ་གཞི་བཞག། གཞི་རྟེན་འདི་སྒྲུབ་ཐབས་ལུ་ཏེ་ང་བཅས་ར་དམིགས་གཏད་ཏེ་ཁག་ལྔ་སྦེ་ད་ཅི་ང་ཁ་གསལ་སྦེ་ཞུ་མི་འདི་ཏེ་འདི་ལུ་གཞི་རྟེན་ད་ཨ་ནི་ང་བཅས་ཀྱི་དམིགས་གཏད་འདི་ཚུ་སྒྲུབ་ཐབས་ལུ་འདི་དང་བསྟུན་ཏེ་མི་ཐབས་ཇུས་འདི་ཚུ་ཡང་ཏེ་ད་ཅི་ང་མདོར་བསྡུས་ཅིག་སྦེ་ཞུ་ནི་གོ་སྐབས་ལེན་ཡི་ཟེར་ཞུ་གེ་ལགས། ད་ཁག་ཆེ་བ་ར་ང་བཅས་དཔལ་འབྱོར་གྱི་ང་བཅས་ཀྱི་ལྷན་ཐབས་འདི་ཏེ་འབད་དགོཔ་འདྲཝ་ཅིག་སྦེ་འབད་བ་ཅིན་ཏེ་མ་པ་གཞུང་གི་ཁ་ཐུག་ལས་ད་ལྟོ་མཛད་མི་འདི་ཏེ་ཀུན་གྱིས་མཁྱེན་དགོ་མི་འདི་ག་ཅི་ཡོད་ཟེར་བ་ཅིན་ད་ལྟོ་ལག་ཐོག་ལུ་ཡོད་པའི་གི་ལཱ་འཕྲོ་མཐུད་དེ་སྦེ་འབད་དགོ་མི་འདི་ཚུ་གོང་འཕེལ་གྱི་ལཱ་འཕྲོ་མཐུད་འདི་ཚུ་ག་ར་ང་བཅས་ཀྱིས་ཏེ་མ་བཞག་པར་སྦེ་ཏེ་ང་བཅས་ཀྱིས་རྒྱུན་མ་ཆད་པར་སྦེ་ཏེ་འཕྲོ་མཐུད་དེ་ར་མཛད་དོ་ཕྱག་ཞུ་དོ་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ཀྱིས་ནཱ་ལས་ཕར་ད་ལྟོ་ང་བཅས་ར་གི་གཞུང་གི་གཙོ་རིམ་འདི་ངོ་མ་ཅིག་ང་བཅས་ཡར་རྒྱས་གོང་འཕེལ་ལུ་གཞི་རྟེན་མཁོ་ཆེ་སྒྲུབ་ཐབས་ལུ་གཙོ་རིམ་ག་ཅི་ལུ་བཟུང་དོ་ཟེར་བ་ཅིན་གཅིག་འདི་ང་བཅས་འཁོར་ལམ་ལུ་ཨིན་ཟེར་ཞུ་གེ་ལགས། འཁོར་ལམ་ལེགས་བཅོས་འབད་ནི་གི་ནང་ལས། ད་དཔེ་འབད་དེ་འབད་བ་ཅིན་ང་བཅས་རྒེད་འོག་22 ད་ལྟོ་ང་བཅས་ཀྱི་རྒེད་འོག་ལྟེ་བ་གི་ལམ་འདི་རྩི་ནག་བཏང་དགོ་པའི་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་འཕྲོ་མཐུད་དེ་ར་འབད་ནི་ཟེར་ཞུ་གེ་ལགས། འདི་བཟུམ་སྦེ་སྤྱི་འོག་གི་ལམ་27 འབད་མི་ཅིག་གསརཔ་བཟོ་དགོ་པའི་ཡོད་ལགས། ཏེ་རྫོང་ཁག་20 གི་ནང་ལུ་རྒེད་འོག་205 ནང་ལུ་གཞན་མི་ག་ར་འཐུས་ཚར་ཡི། སྤྱི་འོག་27 འབད་མི་ཅིག་གསརཔ་བཏོན་དགོཔ་ཅིག་ཡོད་པའི་འདི་ང་བཅས་ཀྱིས་ཕྱག་ཞུ་འོང་ཟེར་ཞུ་ནི་ལགས། འདི་བཟུམ་སྦེ་ན་ཧིང་ལས་འགོ་བཟུང་སྟེ་སྦེ་གཞུང་གི་ཁ་ཐུག་ལས་སོ་ནམ་ཞིང་ལམ་ཡོད་མི་འདི་ད་ང་བཅས་ཀྱིས་གནམ་བྱཱར་གྱི་མེད་པར་ང་བཅས་ར་གིས་སྤྱོད་བཏུབ་པའི་གི་ལམ་ཅིག་སྤུས་ཚད་དང་ལྡན་པའི་ལམ་ཅིག་ཕུལ་གེ་ཟེར་ཞིནམ་ད་GSB གི་པྲོ་ཇེཀཊ་འདི་ཏེ་ང་བཅས་འགོ་བཙུགས་ད་ཡི་ཟེར་ཞུ་གེ་ལགས། ད་ཨ་ནི་ང་བཅས་ཀྱིས་འཕྲོ་མཐུད་དེ་ར་འབད་ནི་ཟེར། ད་གཙོ་རིམ་གཉིས་པ་འདི་ང་བཅས་ཀྱིས་ག་ཅི་ལུ་བཟུང་ནི་སྨོ་ཟེར་བ་ཅིན་འཐུང་ཆུ་དང་ཞིང་ཆུ་འདི་ལུ་ལགས། ད་འཐུང་ཆུ་གི་ཐད་དུ་འབད་བ་ཅིན་ད་ཀུན་གྱིས་མཁྱེན་ས་ཨིན། ད་ང་བཅས་རྒྱང་བསྒྲགས་ཀྱི་ཐོག་ལས་ལས་རིམ་ལེ་ཤ་ཅིག་ར་ང་བཅས་ར་གིས་མཇལ་ཡི། མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་བདེ་སྲུངཔ་ཏེ་ཁྱད་ཆོས་དང་ལྡན་མི་གི་སྦྱོང་བརྡར་རིགས་བྱིན། ཏེ་ང་བཅས་ར་བདེ་སྲུངཔ་ཡོདཔ་ཅིག་3900 དེ་ཅིག་ལུ་ཏེ་ཆུ་གི་སྦྱོང་བརྡར་ར་གནང་ཡི་ཟེར་ཞུ་གེ་ལགས། གནས་སྐབས་ཀྱི་གཡོག་ཡང་གནང་ཡི་ཟེར་ཞུ་གེ་ལགས། འདི་གིས་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ན་གཞོན་གཡོག་མེད་མི་འདི་ཚུ་ལུ་གནམ་མེད་ས་མེད་གོ་སྐབས་བཟང་པོ་ཅིག་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་འཇིགས་སྣང་མེད་པའི་གི་སྙིང་སྟོབས་སྟོན་ཏེ་སྦེ་ཏེ་ང་བཅས་ར་གི་དང་པ་ས་ལུ་མི་དབང་མངའ་ཞབས་ཏེ་རྒྱལ་ཁབ་མི་སེར་ལུ་ཕྱག་ཞུ་ནི་གོ་སྐབས་འདི་དུས་ཅི་བཟུམ་ཅིག་ན་ཧིང་ལས་འགོ་བཙུགས་ཏེ་སྦེ་མངའ་བདག་རིན་པོ་ཆེ་གིས་སྦེ་ཏེ་བདེ་སྲུང་གི་སྦྱོང་བརྡར་གྱི་ཐོག་ལས་སྦེ་གནང་མི་འདི་བཟུམ་ཅིག་ཏེ་ད་ལྟོ་ག་གིས་ཐོབ་ཡི་མ་ཐོབ་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། ཏེ་འཐུང་ཆུ་འདི་ད་ང་བཅས་ར་གི་མངའ་བདག་རིན་པོ་ཆེ་གིས་སྦེ་ཏེ་ལས་འགུལ་ལུ་རྫོང་ཁག་11་12 དེ་ཅིག་ནང་ལུ་འཐུང་ཆུ་ལས་འགུལ་དེ་སྦེ་ར་ཏེ་མཛད་དེ་སྦེ་མི་སེར་ལུ་ཏེ་གསོལ་རས་བཟུམ་ཅིག་སྦེ་གནང་དོ་ཟེར་ཞུ་ནི། ཏེ་གཞུང་གི་ཁ་ཐུག་ལས་འབད་རུང་རྒྱལ་ཡོངས་ཀྱི་ལས་རིམ་གཙོ་ཅན་ཟེར་འཐུང་ཆུ་གི་དོན་ལུ་ཡོདཔ་ཅིག་ཡང་མ་དངུལ་གྱི་ཐད་དུ་འབད་བ་ཅིན་ཡོདཔ་ཅིག་ས་ཡ་3000 ལྷག་ཙམ་ཅིག་ཏེ་འདི་ནང་ལུ་བཙུགས་ཏེ་སྦེ་ང་བཅས་ལཱ་འབད་འཕྲོ་མཐུད་དེ་འབད་སྒང་ར་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་ལུ་གཙོ་རིམ་བཟུང་ནི་ཟེར། ད་གསུམ་པ་གི་ཐད་དུ་འབད་བ་ཅིན་ང་བཅས་ཀྱིས་བཟའ་འཐུང་རང་མགོ་རང་འདྲོངས་བཟོ་དགོ་པ་ཅིན་གོ་སྐབས་ད་ལྟོ་ཨིན་ལགས། ད་ཨ་ནི་གོ་སྐབས་འདི་ལོག་སྟེ་མི་འོང་ཟེར་ཞུ་ནི་ལགས། གསེར་ལས་དཀོན་པའི་གི་གོ་སྐབས་ཨིན་ཟེར་ཞུ་གེ་ལགས། ད་ལྟོ་གི་གནས་སྟངས་ནང་ལུ་སྔོན་མ་འབད་བ་ཅིན་ལཱ་འཇམ་ཧེང་ལུ་བརྩིས་ཏེ་འབད་འབད་ཏེ་ང་བཅས་ད་ག་ཅི་སྦེ་ང་བཅས་ལཱ་འདི་བཟུམ་འབདཝ་ད་མར་ཕྱི་ཁར་ཡར་འགྱོ་བ་ཅིན་ཏེ་གོང་ག་དེ་ཁེ་བ་ཐོབ་པས་ཟེར་བཟའ་འཐུང་ག་ཅི་གི་ཐད་ལས་འབད་རུང་ཕྱི་ཁ་ལས་ནང་འདྲེན་འབད་འབད་ཟེར་འོང་པ། ད་ལྟོ་གི་གནས་སྟངས་ནང་ལུ་ཏེ་དཔལ་འབྱོར་ང་བཅས་ར་རྒྱལ་ཁབ་ནང་ལུ་ད་ཨ་ནི་བཟུམ་གྱི་ནད་ཡམས་ཅིག་གིས་སྦེ་སྟབས་བདེཝ་མ་བདེཝ་ཐོན། ས་མཚམས་སྒོ་ར་སྒོ་འདི་ཚུ་བསྡམས་བཞག་འབདཝ་ད་ལུ་དྲན་པ་འདི་ཐེབས་ཅིག་ར་འོང་ཡི་ཟེར་ཞུ་ནི་ལགས། ཏེ་བཟའ་འཐུང་རང་མགོ་རང་འདྲོངས་བཟོ་ནི་ནང་ལུ་ང་བཅས་གཙོ་རིམ་བཟུང་སྦེ་སྦེ་ཏེ་འདི་ནང་ལུ་བཀོད་ནི་ཟེར་ཞུ་གེ་ལགས། ཏེ་ནཱ་ལས་ཕར་ལཱ་འཕྲོ་མཐུད་ཚུ་ཨ་ནཱ་མཛད་ནི་ཨིན་ཟེར། འདི་བཟུམ་སྦེ་ར་ང་བཅས་ཀྱིས་ཟམ་མེད་ས་ཟམ་འདི་ཚུ་ང་བཅས་འཕྲོ་མཐུད་དེ་ར་ད་ལྟོ་འཆར་གཞི་ནང་ཚུད་དེ་ཡོད་མི་འདི་ཕྱག་ཞུ་འོང་ཟེར་ཞུ་ནི། ལྷག་པར་དུ་འདི་ནང་ལུ་ད་ལྟོ་གནས་སྟངས་དང་བསྟུན་ཏེ་སྦེ་ཏེ་ལས་སྣ་གསརཔ་ག་ཅི་ཡོད་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་སྒེར་སྡེ་ནང་ལུ་མ་རྩ་གཞི་བཙུགས་རྒྱ་སྐྱེད་བཏང་ནི་གི་དོན་ལུ་ང་བཅས་གཞུང་དང་སྒེར་གཞུང་དངུལ་ལས་དབང་འཛིན་གཅིག་ཁར་སྡོད། དངུལ་ཁང་འདི་ཚུ་ང་བཅས་གཅིག་ཁར་སྦེ་སྡོད་ཞིནམ་ད་ལོ་རྒྱུས་སླབ་སྦེ་ང་ར་ཡོད་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་སྐྱིན་འགྲུལ་འདི་ཚུ་སྐྱེད་ག་ནི་བ་ཆུང་སྦེ་ག་དེ་སྦེ་ཐོབ་ཚུགས་ག་ཟེར། སྐྱིན་འགྲུལ་འདི་ལེནམ་ད་ལུ་ཁོང་ར་གིས་གཏམ་བཙུགསཔ་ད་ལུ་གཏམ་འདི་གིས་སྦེ་ཏེ་སྐྱིན་འགྲུལ་འདི་དགའ་མ་ཚུགས་པ་ཅིན་གཏམ་དང་སྐྱིན་འགྲུལ་འདི་འདྲ་མཉམ་སྦེ་ག་དེ་སྦེ་བཟོ་ན་ཟེར། འདི་བཟུམ་སྦེ་གཏམ་འདི་བཙུགས་ནི་ཡོདཔ་འདྲཝ་ཅིག་འབད་དེ་འབད་བ་ཅིན་གཏམ་གྱི་གོང་ཚད་འདི་ད་ལྟོ་གི་གནས་སྟངས་ནང་འབད་བ་ཅིན་ས་གཅིག་ཡོད་པ་ཅིན་ས་གཅིག་འདི་གི་གོང་ཚད་འདི་ཏེ་དངུལ་ཁང་རེ་རེ་ནང་ལུ་སའི་གོང་ཚད་མ་འདྲཝ་མ་འདྲཝ་སྦེ་ཡོད་པས་ལགས། འདི་ཚུ་ཤོ་ཚུན་སྦེ་གཅིག་སྦེ་ག་དེ་སྦེ་བཟོ་ཚུགས་ག་ཟེར། ད་ཨ་ནི་ཚུ་ག་ཡ་ར་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་བཟོ་དཔ་འདྲཝ་ཅིག་འབད་དེ་འབད་བ་ཅིན་ཏེ་ང་བཅས་ཚོང་གི་གནས་སྐབས་ཡོད་མི་འདི་ཚུ་ལུ་ཏེ་སྐྱིན་འགྲུལ་འདི་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ཟེར། གཞུང་གི་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་གཞུང་གི་འགན་ལེན་གྱི་སྐྱིན་འགྲུལ་གྱི་ལས་འཆར་འདི་National Credit Guarantee Scheme འདི་གིས་སྦེ་ད་ལྟོ་ཚུན་ཚོད་ཡོད་པའི་ལས་འགུལ་81་ཆ་འཇོག་གྲུབ་བཏང་ཚར་ལགས། ལས་འགུལ་81་འདི་ད་ལྟོ་རྫོང་ཁག་15་ནང་ལུ་ད་གཞི་བཙུགས་འབད་ཡོད་ཟེར་ཞུ་ནི། ལྷག་པར་དུ་ན་ཧིང་གི་ལོ་འདི་ནང་ལུ་ང་བཅས་གནམ་ལོ་2021་ཨིན་ཟླ་གཉིས་པའི་ནང་ལུ་ཏེ་ང་བཅས་ཀྱི་རྒྱལ་ཡོངས་ཏེ་ང་བཅས་ཀྱི་ཚོང་ལཱ་ཆུང་བ་དང་ཕྲ་རགས་ཀྱི་ཏེ་གོང་འཕེལ་དངུལ་ཁང་National CSI Development Bank ཟེར་མི་འགོ་བཙུགས་ཡི་ལགས། འདི་ནང་ལས་ཟླཝ་བརྒྱད་ཀྱི་ནང་འཁོད་ནང་ལུ་ཡོད་པའི་ཏི་རུ་ས་ཡ་900་དེ་ཅིག་སྐྱིན་འགྲུལ་བཏང་གནང་ནུག་ཟེར་ཞུ་གེ། ད་ཨ་ནི་བཟུམ་གྱི་གནས་སྐབས་ཐབས་ཤེས་གནས་སྐབས་འདི་ཚུ་ལེ་ཤ་སྟོན་མི་གི་ཐོག་ལས་འབད་འབད་ཏེ་དཔལ་འབྱོར་གྱི་ལྷན་ཐབས་འདི་ལུ་ཏེ་ཕན་རླབས་ཅིག་བྱུང་ཚུགས་པ་ཅིན་ཟེར། ཏེ་འདི་ནང་ལུ་ང་བཅས་ཀྱི་ཏེ་ཚ་ཏོམ་སྦོ་ལོམ་ནང་ལུ་ག་ཅི་ལོ་ང་བཅས་ར་གི་མི་ནང་ལུ་ད་མར་ཁུ་བླུག་བླུགཔ་བཟུམ་སྦེ་ཏེ་མེ་ཆུ་ནང་ལུ་མར་ཁུ་བླུག་བླུགཔ་བཟུམ་ཅིག་འབད་འབད་གི་ཚོར་སྣང་སྦེ་ཏེ་ང་བཅས་ཀྱིས་ནཱ་ལས་ཕར་ལཱ་འབད་ཐངས་འདི་དེ་སྦེ་མེན་པར་ཞིནམ་ད་ཞིབ་ཞིབ་སྦེ་འབད་དགོཔ་གལ་ཆེ་ཟེར་ཞུ་ནི་ལགས། ག་དེམ་ཅིག་ང་བཅས་ཀྱིས་ཚབ་ཚབ་རེ་རེ་ཏེ་ཕྱེབ་ཀོབ་སྦེ་འབད་མི་འདི་གིས་གྲུབ་འབྲས་ཐོན་ཚུགས་འདྲཝ་ཅིག་མིན་ནུག་ལགས། ཏེ་ག་ཅི་ར་ཐད་ལས་འབད་རུང་ར་ནཱ་ལས་ཕར་ཞིབ་ཞིབ་སྦེ་ར་ང་བཅས་ཀྱིས་ཞིབ་འཆམ་འདི་སྒྲིང་སྒྲིང་སྦེ་བཙུགས། ཏེ་ནཱ་ལས་ཕར་ང་བཅས་ར་གི་ཏེ་མ་འོངས་པ་ལུ་ཡང་ཏེ་ཕན་ཐོགས་ཚུགས་པའི་གི་དམིགས་པ་བསྐྱེད་ཞིནམ་ད་འབད་འབད་ཕྱག་ལཱ་འདི་དེ་སྦེ་ར་མཛད་དགོ་པས་ཟེར་ཞུ་ནི་ལགས། ལགས། ད་བི་ཇའི་ཁ་ཐུག་ལས་ཏེ་མ་པ་ད་རེས་ཕར་གྱི་མདུན་ལམ་འདི་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཞུ་གནང་སྟེ་གསུང་གནང་སྟེ་ཏེ་དེ་བཟུམ་སྦེ་ར་ཏེ་ད་གོང་འཕེལ་གྱི་ཏེ་འཆར་གཞི་ལས་སྣ་ཚུ་ཏེ་འཆར་གཞི་དང་འཁྲིལ་ཏེ་གི་སྦེ་ར་འགོ་འདྲེན་འཐབ་ནི་ཟེར་བ་ད་ལུ་དེ་སྦེ་ཏེ་ཞལ་ལས་གསུངས་པ་ཧ་ཚོད་ཅིག་མིན་འདུག་ལགས། ས་གོ་ངོ་མ་འདི་ནང་ལུ་ཕྱག་ལཱ་གནང་མི་འདི་ཏེ་ང་བཅས་སྒེར་སྡེ་ཚུ་ཨིན་མས། སྒེར་སྡེ་ཚུ་འབདཝ་ད་ལུ་ཏེ་མདང་ཞག་ཁམས་ཅིག་ལུ་ང་གིས་འབྲུག་བཟོ་སྐྲུན་ཚོགས་པ་དང་གཅིག་ཁར་ལུ་ཡང་ཏེ་ལས་རིམ་ཅིག་འགོ་འདྲེན་འཐབ་འབདཝ་ད་ལུ་ཁོང་གི་ཁ་ཐུག་ལས་ད་དང་པ་འདི་ད་ཅ་རྣམ་གྱི་གོང་ཚད་གནམ་མེད་ས་མེད་རིན་འདི་ཏེ་མཐོ་དྲགས་སྦེ་ཡར་སོ་སྟེ་ཡང་ཐོབ་ཚུགས་པར་ལཱ་ཁག་འདུག་ཟེར། དེ་ལས་མི་འདི་ཏེ་གྱངས་ཁ་ཆོདཔ་ཅིག་སྦེ་མར་ལས་བཏོན་མི་ཚུགས་པས། ཏེ་དེ་གི་ཞབས་ཡི་ཏེ་ནད་ཡམས་དང་བསྟུན་ཏེ་གི་སྦེ་འབདཝ་ད་ལུ་དེ་འབདཝ་ད་ལུ་དེ་ཚུ་གི་ནང་ལུ་ཡང་ཏེ་ཟུར་བཞག་ནང་བཞག་ཏེ་དེ་ལས་འཐུས་འདི་ཚུ་བཏབ་འབདཝ་ད་ལུ་དེ་ནང་ཡང་ལཱ་ཁག་འདུག་ཟེར། ད་ཨ་ནི་འབདཝ་ད་ལུ་ནཱ་བུ་གིས་འཁོར་ལམ་བཟོ་སྐྲུན་ལུ་སོ་ནམ་ཞིང་ལམ་ལུ་ལེ་ཤ་ཅིག་སླབ་མས། ད་རིན་བསྡུར་འབད་སྒང་ལས་གོང་ཚད་དམའ་ཤོས་ནང་ལུ་གཙོ་བཏོན་འབདཝ་ད་ལུ་དེ་ཚུ་དམིགས་གཏད་ཅིག་ད་ག་དེ་སྦེ་སྒྲུབ་ཚུགས་ག་སྤུས་ཚད་ཅན་ཅིག་ག་དེ་སྦེ་འོང་ག། ཨ་ནི་འབདཝ་ད་དེ་ཚུ་ཡང་ད་གཞུང་གི་ཁ་ཐུག་ལས་དམིགས་བསལ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཐུགས་བཞེད་ཅིག་གནང་དགོཔ་མིན་འདུག་ག་ཟེར་མི་ཅིག་ལགས། ལགས་སོ། དྲི་བ་གནམ་མེད་ས་མེད་ལེགས་ཤོམ་མས་ལགས། ཏེ་འདི་མ་པ་ད་ཅི་གོང་ལུ་ཏེ་ཐབས་བྱུས་ནང་ལུ་ཞུ་དགོཔ་སྦེ་ཨིན། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ད་ཅི་ཞུ་མ་ཚུགས་ལགས། ལགས། ཏེ་ད་ལྟོ་འཕྲོ་མཐུད་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདི་ནང་ལུ་ད་འབྲུག་བཟོ་སྐྲུན་ཚོགས་པ་འདི་ད་ལྟོ་ནཱ་དཔེ་སྦེ་ཏེ་སློབ་དཔོན་བསོད་ནམས་ཀྱི་ཁ་ཐུག་ལས་དྲི་བ་དེ་སྦེ་བཀོདཔ་ཨིན་པས། ད་འབྲུག་བཟོ་སྐྲུན་ཚོགས་པ་གི་Construction Association Board གི་ནང་ལུ་ང་བཅས་ཀྱི་ད་བཟོ་སྐྲུན་གྱི་ལས་སྡེ་ནང་ལུ་ཏེ་སྟབས་མ་བདེཝ་ཅིག་བྱ་སྟབས་མ་བདེཝ་ཅིག་ག་ཅི་ཡོད་ཟེར་བ་ཅིན་ལཱ་མེད་པའི་སྟབས་མ་བདེཝ་མེད་ཟེར་ཞུ་ནི་ལགས། ལཱ་འདི་མངམ་སྦེ་ར་འོང་དོ་ཟེར་ཞུ་ནི་ལགས། ད་འདི་ནང་ལུ་གཞུང་གི་ཁ་ཐུག་ལས་ད་ལྟོ་ང་བཅས་ཀྱི་དངུལ་རྩིས་ཀྱི་ཐབས་ལམ་བཟུམ་ཅིག་སྦེ་fiscal measures བཟུམ་ཅིག་སྦེ་གཞུང་གི་ཁ་ཐུག་ལས་ག་ཅི་འབད་ཡི་ཟེར་བ་ཅིན་དང་པ་ཟེརཝ་ད་ལུ་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ལའི་སེནསི་ག་ཅི་ལོ་ཆོག་ཐམ་འདི་ཏེ་ཆེ་བ་བར་མ་ཆུང་བ་སྦེ་ཡོདཔ་ལགས། ཁོང་གི་བཟོ་སྐྲུན་གྱི་ནང་ལུ། ཏེ་ཆེ་བ་གི་འབད་བ་ཅིན་ལཱ་མང་ཆེ་ཤོས་ཅིག་མང་ཤོས་ར་ཏེ་སྟབས་གཅིག་ལུ་ལཱ་ལྔ་གིས་འབད་ཐབས་མི་ཆོད་ཟེར། བར་མ་འདི་འབད་བ་ཅིན་གསུམ་གྱིས་འབད་ཐབས་མི་ཆོད་ཟེར་ཨ་ནི་ཚད་གཞི་བཟོ་སྟེ་ཡོད་པས་ལགས། དང་པ་འདི་གཞུང་གི་ཁ་ཐུག་ལས་ག་ཅི་འབད་ཡི་ཟེར་བ་ཅིན་འབད་ཚུགསཔ་ཡོད་པ་ཅིན་ཟེར་ཆེ་བ་ལུ་ཡར་སེང་རྐྱབ་སྟེ་ཕུལ་ཡི་ཟེར་ཞུ་གེ་ལགས། སྟབས་གཅིག་སྦེ་འབད་ནི་གི་ལགས། བར་མ་ལུ་ཡར་སེང་རྐྱབ་སྟེ་སྦེ་ཕུལ། ཆུང་བ་ལུ་ཡར་སེང་རྐྱབ་སྟེ་སྦེ་ཕུལ་ཡི་ཟེར་ཞུ་ནི་ལགས། དང་པ་འདི་འདི་ཨིན་ལགས། ད་གཉིས་པ་གི་ཐད་དུ་ལྷོདཔ་ད་ལུ་ན་ཧིང་ལས་འགོ་བཟུང་སྟེ་སྦེ་ལག་ཐོག་ལུ་ཡོད་པའི་གི་ལཱ་འདི་ཚུ་ཏེ་ལས་སྣ་ཁོང་ར་གི་བཟོ་སྐྲུན་གྱི་ལཱ་འདི་ཚུ་འབདཝ་ད་ལུ་ད་ནད་ཡམས་འདི་ལས་བརྟེན་ཏེ་སྦེ་ཏེ་ཕྱི་ལས་ཀྱི་ཏེ་མི་འདི་ཚུ་ང་བཅས་ཀྱི་ལས་མི་འདི་ཚུ་ནང་འདྲེན་འབད་ནི་མིན་ནུག་ཟེར། ཏེ་ནཱ་ལས་ཕར་ང་བཅས་འབྲུག་པའི་མི་འདི་ཚུ་གིས་འབད་དགོཔ་ལས་དུས་ཚོད་འགོརཝ་མས། དང་པ་ཅིག་ལས་ཐོབ་ཡང་མི་ཐོབ་པས། གཉིས་པ་ཐོབ་སྟེ་འབད་རུང་ཁོང་ལུ་ཁྱད་ཆོས་མེད་པ་ལས་བརྟེན་ཏེ་སྦེ་ལྷབ་ཅིག་ལྷབ་ཅིག་འབད་གི་ཏེ་གནས་སྟངས་ནང་འབདཝ་ལས་བརྟེན་ཏེ་སྦེ་དུས་ཚོད་འགོརཝ་མས་ཟེར། ད་ཨ་ནི་ཨིནམ་ད་ལུ་འདི་ང་བཅས་ཀྱི་གཞུང་གིས་གོ་བ་ལེགས་ཤོམ་སྦེ་ལེན། འབྲུག་བཟོ་སྐྲུན་གྱི་ཏེ་ཚོགས་པ་དང་གཅིག་ཁར་ང་བཅས་ལོ་རྒྱུས་ཅིག་ལེགས་ཤོམ་སྦེ་སླབ་ཞིནམ་ད་སྦེ་ཏེ་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས་དུས་ཡུན་ཕར་འགྱངས་ཕུལ་ཡི་ཟེར་ཞུ་གེ་ལགས། ཕོརསི་མ་ཇོར་ལགས། དུས་ཡུན་ཕར་འགྱངས་ཕུལ་ཡི་ཟེར་ཞུ་གེ་ལགས། གནས་སྟངས་དང་བསྟུན་བསྟུན་སྦེ་ལགས། གཉིས་པ་འདི་འདི། ད་གསུམ་པ་གི་ཐད་དུ་འབད་དེ་འབད་བ་ཅིན་གསུམ་པ་གི་ཐད་དུ་འབད་བ་ཅིན་ད་ཁོང་གི་ནང་ལུ་ང་བཅས་ཀྱིས་ཏེ་ལས་བྱེདཔ་མེདཔ་འདྲཝ་ཅིག་འབད་ཁོང་ལུ་ཁྱད་ཆོས་མེད་པ་ཅིན་ཕྱི་ཁ་ལས་མི་འདི་ནང་འདྲེན་འབད་མ་ཚུགསཔ་ད་ལུ་ཁྱད་ཆོས་མེདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཏེ་ན་གཞོན་འདི་ཚུ་ལུ་ཁྱད་ཚད་དང་ལྡན་པའི་གི་ཏེ་ཡོན་ཏན་ཏེ་ང་བཅས་ཀྲེཤ་ཀོརསི་ཟེར་དུས་ཡུན་ཐུང་ཀུ་ཅིག་ནང་ལུ་ཐབས་ཤེས་ཏེ་ཁོང་ལུ་ཁྱད་ཆོས་ཆུང་ཀུ་རེ་བྱིན་ཞིནམ་ད་སྦེ་ཏེ་ཁོང་ལུ་ལཱ་འབད་ནི་གོ་སྐབས་ཅིག་བྱིན་པ་ཅིན་ཟེརཝ་ད་ལུ་འབྲུག་བཟོ་སྐྲུན་ལས་འགུལ་འགོ་བཙུགས་ཡི་ཟེར་ཞུ་གེ་ལགས། དཔལ་འབྱོར་ལྷན་ཐབས་ཀྱི་ཆ་ཤས་བཟུམ་ཅིག་སྦེ་བིལཌ་བྷུ་ཊཱན་འདི་ལགས། ཏེ་འདི་གིས་སྦེ་ད་ལྟོ་གི་གནས་ཚད་ཁར་འབད་བ་ཅིན་མི་921དེ་ཅིག་ཏེ་ད་ལྟོ་གནས་སྐབས་ཀྱི་ལཱ་གཡོག་ཐོབ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། ད་བཞི་པ་གི་ཐད་དུ་ག་ཅི་འབད་ཡི་ཟེར་བ་ཅིན་ད་ཁ་བཟོ་སྐྲུན་གྱི་འབདཝ་ད་ལུ་ད་ཅ་རྣམ་གོང་ཚད་ཡར་འཛེགས་པ་ལས་བརྟེན་ཏེ་སྦེ་སྔོན་མ་འདི་འབད་དེ་འབད་བ་ཅིན་ཁོང་གི་ཅ་རྣམ་གྱི་བཟོ་སྐྲུན་གྱི་ཅ་ཆས་འདི་ཚུ་ལེནམ་ད་ལུ་རྒྱའི་གོང་ལས་བུ་ལོན་ཁ་ཐོབ་པས་ཟེར་ཞུ་གེ་ལགས། གཅིག་གཅིག་བློ་བདེ་ཁེ་ཕན་ལུ་སྦེ་ཁོང་ར་ཏེ་ཟ་ཤེས་མཐུན་འབྲེལ་ཡོད་པ་ལས་བརྟེན་ཏེ་སྦེ་ཏེ་ཁོང་གིས་སྐྱིན་འགྲུལ་སྦེ་ཐོབ་པས་ལགས། ཏེ་ད་ལྟོ་གི་གནས་སྟངས་ནང་ལུ་ག་ཡ་རུང་སྒོ་བསྡམས་པ་ལས་བརྟེན་ཏེ་སྦེ་དངུལ་འདི་མར་མ་སྤྲོད་ཚུན་ཚོད་མར་ལས་ཅ་ལ་འདི་མི་ཐོབ་པས་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྟངས་ནང་ལུ་ཁོང་གི་ཕྱག་ལུ་ཏི་རུ་མིན་འདུག་ཟེར་སླབ་ད་ལུ་ཏེ་ཅ་ལ་འདི་འགོ་བཙུགསཔ་ད་ལུ་ང་བཅས་ཀྱིས་གན་ཡིག་འདི་གུ་ལུ་མཚན་རྟགས་བཀོད་ཚརཝ་ཅིག་ལཱ་འདི་ཕར་ལཱ་འདི་ཁྱོད་ལུ་ཐོབ་ཡི་ཟེར་སྤྲོད་ཚརཝ་ཅིག་ར་འདི་ནང་ལུ་ང་བཅས་ཀྱིས་ཨེཌ་ཝཱནསི་ཟེར་ཏེ་དང་པ་ལག་སྤྲོད་ཀྱི་ཏེ་ང་བཅས་བ་ན་ཅིག་སྤྲོད་ནི་ཡོད་པས་ལགས་གཞུང་གི་ཁ་ཐུག་ལས། ཏེ་བརྒྱ་ཆ་ལས་20་ཐམ་ཨིན་ལགས། ད་ཨ་ནི་བ་ན་བརྒྱ་ཆ་ལས་20་ཐམ་འདི་གིས་མི་ལོང་པས་ཟེར། འདི་ཡར་སེང་རྐྱབ་ཞིནམ་ད་བརྒྱ་ཆ་ལས་20་བཟོ་སྦེ་ཕུལ་ཡི་ཟེར་ཞུ་གེ། ད་ཅ་ཆས་ཀྱི་གོང་ཚད་ཡར་འཛེགས་ཡར་སེང་ང་བཅས་ཀྱི་ནང་ལུ་ད་ལྟོ་ཊེན་ཌར་གྱི་རེཊ་བཙུགས་མི་འདི་ཉུང་སུ་སྦེ་འགྱོ་ཡི་ཟེརཝ་ད་ལུ་ཀོ་བིཌ་ཀྱི་བི་ཨེསི་ཨར་ཟེར་བྷུ་ཊཱན་སི་ཊེན་ཌརཌ་རེཊ་ང་བཅས་ཀྱིས་བི་ཨེསི་ཨར་བཟོ་ཡི་ཟེར་ཞུ་གེ་ལགས། སྔོན་མ་གི་ཅ་རྣམ་གྱི་གོང་ཚད་འདི་དང་ད་ལྟོ་ཀོ་བིཌ་ཀྱི་གནས་སྟངས་ཀྱི་གོང་ཚད་འདི་མི་འདྲ་ཟེར། གོང་ཚད་དམིགས་བསལ་གྱི་གོང་ཚད་གསརཔ་བཟོ་སྟེ་སྦེ་ཁོང་ལུ་ཕུལ་ཡི་ཟེར་ཞུ་གེ་ལགས། ད་ཨ་ནི་འབད་དེ་འབདཝ་ད་ལུ་ཏེ་ཐབས་བྱུས་འདི་འདི་ལས་ལྷགཔ་འདི་ང་གིས་འབད་བ་ཅིན་འདི་ད་ཁྲོམ་གཞུང་གི་ཏེ་ཤེས་ཤེསཔ་མཐོང་མཐོངམ་ཅིག་ཏེ་ཧིང་དྭངས་པའི་དཀྱིལ་ལས་ར་ཏེ་དམ་ཚིག་གཙང་མའི་གི་ཐོག་ལས་སྦེ་ཏེ་ཤེས་ཤེསཔ་མཐོང་མཐོངམ་ཅིག་ཏེ་བཟོ་སྐྲུན་འབད་མི་འདི་བཟོ་སྐྲུན་འབད་མི་ཁོང་ར་ཁེབ་ས་ཐོབ་ནི་གི་དོན་ལུ་འབདཝ་མས་ཟེར་ད་དང་མི་བཅུག་མ་བཞག་པར་ཞིནམ་ད་ཏེ་ཁོང་གིས་འབད་མི་འདི་གཞུང་ལུ་སྦེ་འབདཝ་མས། ཏེ་ཁོང་གིས་འབདཝ་ད་ར་ང་བཅས་དཔལ་འབྱོར་ནང་ལུ་ཕན་ཐོགས་པས་ན་གཞོན་ལུ་གཡོག་བྱིན་ཚུགས་པས་ཟེར་ནི་འདི་མགུ་གཅིག་ཁར་མཐུད་ཁོང་གིས་མ་ཤེས་མི་འདི་ལམ་སྟོན་མཛད་དེ་སྦེ་ར་ཕྱག་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། ལགས། ད་མི་ཅིག་ལགས་ད་ཅི་ང་གིས་ད་ཅི་གི་ད་གོ་རིམ་འདི་ནང་ལུ་མཇུག་མ་བསྡུ་ཧེ་མ་ལུ་ཅིག་མི་ཅིག་ལུ་ག་ཅི་མི་མང་ལུ་ག་དེ་སྦེ་ཞུ་ཤེས་ཟེར་བ་ཅིན་ཅིག་ད་ཨིན་ཕི་ལེ་ཤཱན་རེཊ་ཟེར་ད་གནས་གོང་འདི་ལགས། ད་གནས་གོང་ནང་ལས་དམིགས་བསལ་དུ་ད་བཟའ་བཏུང་གི་རིགས་ཅིག་ཁྱིམ་གྱི་ཁང་གླ་ག་ཅི་ར་ཐད་ལས་འབད་རུང་ར་ལོགས་གཅིག་ཁ་ལས་ཏེ་མ་པ་ཏེ་ཡང་བསྐྱར་དུ་ཏེ་ང་ར་གིས་འདི་ལྟ་བུ་ནང་བུ་ཞུ་དོ། ཏེ་མི་དབང་མངའ་བདག་རིན་པོ་ཆེ་གི་མཚན་བརྗེད་པ་ཕངས་མེད། ཏེ་ཕངས་ཏེ་ར་འབད་རུང་ཏེ་རང་གི་ཁག་ཆེ་བའི་གི་ནམ་དུས་ལུ་ཏེ་སྐྱབས་མགོན་ཏེ་སྤྱི་གཙུག་གི་ཉི་ཟླ་ཨིན་མས། ཏེ་ལོགས་གཅིག་ཁ་ལས་མི་དབང་མངའ་བདག་རིན་པོ་ཆེ་གི་སྐྱབས་མགོན་གྱི་མ་དངུལ་ཐོག་ལས་མི་མང་ལུ་ཏེ་སྐྱིད་སྡུག་མ་བཏུབ་བཏུབ་སྦེ་གཟིགས། ཏེ་ད་ཅི་ནཱ་གི་གོང་ལུ་ཞུ་དོ་བཟུམ་སྦེ་མི་ཕུད་རྡོག་ཅིག་ལུ་ཡང་ཏེ་ལྟོ་སྐྱེ་ཤི་འདི་དང་ཏེ་ད་ཁྱིམ་ཐོག་མེད་པའི་གི་ཁྱིམ་ནང་ལུ་ཏེ་ཆབ་དང་ཏེ་ཉི་མ་གི་གདུང་མ་ངོ་བའི་གི་གནས་སྟངས་ལུ་སྐྱིད་སྡུག་དེ་ཅིག་གཟིགསཔ་ད་ལོགས་གཅིག་ཁ་ལས་དུམ་གྲ་ཅིག་གིས་འབདཝ་ད་ཚོང་པ་ཚུ་གིས་འབད་རུང་ཏེ་བཟའ་བཏུང་གི་རིགས་འདི་ཚུ་ལུ་གནས་གོང་འདི་གནམ་མེད་ས་མེད་ཏེ་ཡར་མཐོ་སུ་ཅིག་སྦེ་ཡར་སོངམ་འདི་ག་ར་གིས་མཁྱེནམ་མས། ཏེ་ཁྱིམ་གྱི་ཁང་གླ་འབད་རུང་ད་འདི་ལྟ་བུ་ན་བུ་བཟུམ་མའི་གནས་སྟངས་བཟུམ་སྦེ་ར་ཏེ་ཟླཝ་གཅིག་བ་ལོ་ལོ་སྦེ་ཏེ་ཧེ་མ་གི་ཁྱིམ་དང་ཁང་གླ་གི་གླ་ཅིག་གི་ཏེ་བཅའ་ཁྲིམས་ཚུ་ག་དེ་སྦེ་ལག་ལེན་འཐབ་དོ་ག་མི་ཤེས། ད་ཨ་ནི་ཚུ་ཡང་ཏེ་གཞུང་གི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གཟིགས་དོ་ག། ད་འདི་གནས་གོང་ཨིན་ཕི་ལེ་ཤཱན་རེཊ་འདི་ད་མར་ཕབ་འབད་ནི་གི་ནང་ལུ་ཡང་ཐུགས་བཞེད་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ། ད་གནས་གོང་ཡར་སེང་གི་འདི་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་ད་ལྟོ་ཁྲལ་གྱི་གནས་སྟངས་ཀྱི་འདི་ནང་ལུ་ཏེ་གནས་གོང་དང་ཅ་རྣམ་གྱི་གོང་ཚད་འདི་ཡར་ཡར་སོང་པ་ཅིན་འདི་གི་ཐབས་ཤེས་འདི་ཡོད་ཡོད་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། དངུལ་འབྲེལ་གྱི་སྲིད་བྱུས་ཀྱི་ཐད་ལས་ཡང་ཐབས་ཤེས་འདི་ཡོད་ཡོད་ཟེར་ཞུ་ནི་ལགས། ད་སྤྱིར་བཏང་གི་ད་ལྟོ་གནས་སྟངས་འདི་བཟུམ་ཅིག་སྦེ་མེན་པར་ཞིནམ་ད་དུས་སྟབས་བདེའི་སྐབས་སུ་གི་ཨོར་ཌི་ན་རི་ཊའིམསི་གི་ཨིན་ཕི་ལེ་ཤཱན་འདི་ལགས། འབད་བ་ཅིན་འདི་ཏེ་གནས་གོང་འདི་ག་ཅི་ལས་བརྟེན་ཏེ་སྦེ་བྱུངམ་སྨོ་ཟེར་བ་ཅིན་མི་སེར་གྱི་ལག་པར་ཏི་རུ་འབྱོར་འབྱོར་སྦེ་ཡོད་པ་ལས་བརྟེན་ཏེ་ཨིན་མས་ལགས། ལགས། ག་ར་བཏང་རུང་བཏང་མ་ཚར་གྱི་ཏི་རུ་ཅིག་ཡོད་པ་ལས་བརྟེན་ཏེ་ཨིན་མས། པར་ཅེ་སིང་གི་པ་ཝར་ལགས། ལགས། ད་ཨ་ནི་ཡོད་པ་ལས་ཨིན། ད་ཨ་ནི་ཡོད་པ་ཅིན་ཏེ་སྔོན་མ་ང་བཅས་དུས་སྟབས་བདེའི་སྐབས་སུ་འབད་བ་ཅིན་ད་ཨ་ནི་རྫས་འདི་ཡོངས་ཁྱབ་འབད་ནི་གི་དོན་ལུ་ག་ཅི་འབད་དགོ་ཟེར་བ་ཅིན་དངུལ་ཁང་ནང་ལུ་སྐྱིན་འགྲུལ་གྱི་སྐྱེད་འདི་ཡར་སེང་དགོ་ཟེར་ཞུ་ནི་ལགས། སྐྱིན་འགྲུལ་གྱི་སྐྱེད་འདི་ཡར་སེང་པ་ཅིན་གནས་གོང་ལུ་ཕན་ཐད་ཀར་སྦེ་ཐོགས་ཚུགས་ཟེར་ཞུ་གེ། གནས་སྟངས་སྟབས་བདེ་བའི་སྐབས་སུ་ལགས། ད་ལྟོ་གི་གནས་ཚད་ཁར་འབད་དེ་འབད་བ་ཅིན་རྒྱལ་སྤྱི་གི་ནང་ར་ཏེ་གནས་གོང་འདི་ཡར་ཡར་སོ་ཡི་ལགས། འདི་ང་བཅས་ཀུན་གྱིས་མཁྱེན་དགོ་མི་འདི་ག་ཅི་ཡོད་ཟེར་བ་ཅིན་རྒྱལ་སྤྱི་གི་ནང་རུང་གནས་གོང་གི་ཡར་སེང་འགྱོ་དགོ་མི་འདི་དང་པ་ཟེརཝ་ད་ལུ་ད་ང་བཅས་ཀྱི་རྒྱལ་ཁབ་གཞན་ཁ་ལས་ཕར་འགྲོ་འགྲུལ་བཀག་དམ་འབད་ཡོད་ལོ་ཟེར་འབད་སྒང་ལས་བཟོ་སྐྲུན་གྱི་ལཱ་འདི་ཚུ་དུས་ཚོད་ཁར་འབད་མི་ཚུགས་ལགས། བཟོ་སྐྲུན་གྱི་ལཱ་འདི་ཚུ་མེ་ནུ་ཕེག་ཅ་རིང་ལགས། བཟོ་སྟོན་གྱི་ལཱ་འདི་དུས་ཚོད་ཁར་འབད་མ་ཚུགས་པའི་སྒང་ལས་ཏེ་མི་གི་དགོས་མཁོ་ཆེ་བའི་གི་ཅ་རྣམ་འདི་ཚུ་དུས་ཚོད་ཁར་མི་ཐོབ་པས་ལགས། ཏེ་དགོ་མི་ལེ་ཤ་བྱིན་མི་འདི་ཉུང་སུ་ཅིག་འབད་བའི་སྒང་ལས་ཏེ་ཌི་མཱནཌ་ཨེནཌ་སབ་ལའི་ཟེར་ཧེ་མ་ང་བཅས་ར་གི་དཔལ་འབྱོར་གྱི་ཏེ་རྩ་གཞུང་ནང་ལུ་ལྷབ་དོ་བཟུམ་སྦེ་སྦེ་ཏེ་ཨ་ནི་གི་གནས་ཚད་ཁར་ལྷོདཔ་ད་ལུ་ཏེ་ཅ་རྣམ་གྱི་གོང་ཚད་འདི་སྤྱིར་བཏང་གི་ཡར་འཛེགས་མི་འདི་འདི་ཨིན་ཟེར་ཞུ་གེ་ལགས། རྒྱལ་སྤྱི་གི་ནང་ཡར་སེང་ཡར་སེང་ལགས། ལུང་ཕྱོགས་ཀྱི་ནང་འབད་བ་ཅིན་ཏེ་ཆ་སྙོམས་ལུ་བརྒྱ་ཆ་7.2ཀྱིས་སྦེ་ཡར་སེང་འགྱོ་ཡི་ཟེར་ཞུ་གེ། གནམ་ལོ་2020ལུ་ལགས། ང་བཅས་ར་རྒྱལ་ཁབ་ནང་འབད་བ་ཅིན་ཆ་སྙོམས་ལུ་བརྒྱ་ཆ་7.7ཀྱིས་སྦེ་ཏེ་ཡར་སེང་འགྱོ་ཡི་ཟེར་ཞུ་གེ་ལགས། ཏེ་ཕྱི་ཁ་ལས་ར་ཕར་ལས་དང་པ་ཟེརཝ་ད་ལུ་བཟོ་སྟོན་འབདཝ་ད་ལུ་མེ་ནུ་ཕེག་ཅརིང་འབདཝ་ད་ལུ་ལེ་བར་ཀོསཊ་འདི་གནམ་མེད་ས་མེད་ཡར་སེང་འགྱོ་ནུག་ཟེར་ཞུ་གེ་ལགས། གཉིས་པ་ཟེརཝ་ད་ལུ་ཕར་ལས་སྐྱེལ་འདྲེན་གྱི་ཏེ་གླ་ཆ་འདི་གནམ་མེད་ས་མེད་ཡར་སེང་ཡར་སོང་ནུག་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་ཅ་ལ་འདི་ད་ལྟོ་ང་བཅས་ཀྱིས་ཐའི་ལེནཌ་གྱི་རྒྱལ་ཁབ་ནང་ལས་ནཱ་འབག་འོང་དགོཔ་འདྲཝ། སིང་ག་པོར་ལས་འབག་འོང་དགོཔ་འདྲཝ། ལྡི་ལི་ལས་འབག་འོང་དགོཔ་འདྲཝ་ཅིག་འབད་བ་ཅིན་ཧེ་མ་གི་གོང་ཚད་འདི་དང་ད་ལྟོ་གོང་ཚད་འདི་ཏེ་ས་དང་གནམ་གྱི་ཁྱད་པར་ཆགས་ཡར་སོང་པ་ལས་བརྟེན་ཏེ་སྦེ་འདི་གིས་ད་རེས་མི་སེར་གྱི་དོགས་སེལ་བཟུམ་ཅིག་སྦེ་ཞུ་དགོ་པས། སྤྱིར་བཏང་གི་འདི་ང་བཅས་ར་གི་གནས་གོང་གི་གོང་ཚད་ཅ་རྣམ་གྱི་གོང་ཚད་ཡར་འགྱོ་མི་འདི་ཏེ་ཚོང་པ་འདི་ཚུ་ལུ་ཏེ་ཐད་ཀར་འབད་རུང་ཁག་མེད་ཟེར་ང་དྲང་ཞུ་གེ་ཟེར་ཞུ་ནི་ལགས། འདི་ད་ཁྱིམ་གྱི་ཁང་གླ་གི་ཐད་དུ་ལྷོདཔ་ད་ལུ་འབད་བ་ཅིན་ད་དྲང་སྟེ་ར་ཞུ་དགོ་པས་ལགས། ད་གཞུང་གི་ཁ་ཐུག་ལས་འབད་སའི་གི་ཐབས་ལམ་འདི་མིན་འདུག་ཟེར་ཞུ་ནི་ལགས། དྲང་ཞུ་དགོ་ལགས། ད་རུང་སྒེར་སྡེ་ཁྱིམ་རྐྱབ་ད་གཞུང་གིས་ཆ་རོགས་མ་འབད་བས་ལགས། ལགས། ཏེ་མི་རང་ཅག་གིས་ཏེ་བུ་ལོན་ཚུ་འདི་སྦེ་ཏེ་རུང་ཁོང་ར་གིས་ཏེ་ཁག་མེད་འདི་རྐྱབ་རྐྱབ་ཨིན་པས། ཏེ་ཨིནམ་ད་ལུ་ཏེ་རུང་མང་ཆེ་ཤོས་ཅིག་གིས་ཏེ་རུང་མི་དབང་མངའ་བདག་རིན་པོ་ཆེ་གི་མགོན་སྐྱབས་ཀྱི་སྐྱིད་སྡུག་འདི་ལས་བརྟེན་ཏེ་སྦེ་ཏེ་སྐྱིན་འགྲུལ་གྱི་སྐྱེད་འདི་བཏང་མ་དགོ་པ་ལས་བརྟེན་ཏེ་སྦེ་གུ་ཡངས་ཅིག་ཐོབ་པ་ལས་བརྟེན་ཏེ་སྦེ་འདི་གི་ཁེ་ཕན་འདི་ཏེ་ངམ་ངམ་ཤུགས་ཀྱིས་ར་ཏེ་མར་ལས་ཕར་སྤེལ་ཏེ་སྦེ་བཏང་ནུག་ཟེར་ཞུ་གེ་ལགས། ཏེ་མ་བཏང་མི་འདི་རེམ་གཉིས་འོང་ག་ཡང་མི་ཤེས། ཏེ་ག་དེམ་ཅིག་ཡོདཔ་ཨིན་ན་ཏེ་ང་བཅས་ཤེས་མི་ཤེས་ཟེར་ཞུ་ནི་ལགས། ད་ཁྱིམ་གྱི་ཏེ་གནས་གོང་འདི་འབད་དེ་འབད་བ་ཅིན་ཏེ་ང་བཅས་ར་གི་ཁྱིམ་གྱི་ད་ཊེ་ནེན་སི་ཨེཀཊ་ཁང་མིག་གི་ཏེ་ང་བཅས་ཀྱི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གོང་ཚད་ཏེ་མཐོ་མི་ཚད་མེད་སྦེ་ཡར་བཀལ། ཏེ་ལོ་གཉིས་མ་འགྱོ་ལས་ཏེ་ཁྱིམ་གྱི་ག་ཅི་ལོ་ང་བཅས་ར་གི་ཁང་མིག་གི་གླ་ཆ་འདི་གླ་ཡུན་འདི་ཡར་སེང་འབད་བ་ཅིན་ཏེ་འདི་ཁྲིམས་ལས་འགལ་བ་ཨིན་པས། དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ཕོག་དགོ་མི་འདི་ཏེ་རུང་ལེནམ་མས་ཟེར་སླབ་ད་ལུ་འདི་སླབ་ས་གི་ས་གོ་ཅིག་ནང་ང་བཅས་ཀྱིས་གཞུང་གི་ཁ་ཐུག་ལས་མ་མཇལ་ཟེར་ཞུ་ནི་ལགས། དྲང་སྟེ་ར་ཞུ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་མི་རྗེ། ད་འདི་ཚུ་གནམ་མེད་ས་མེད་མེདཔ་ལས་བརྟེན་ཏེ་སྦེ་ཅིག་ད་ད་རེས་ཀྱི་ནང་ལུ་ཁག་ཆེ་བ་ཅིག་ལགས། ད་རུང་མི་དབང་མངའ་བདག་རིན་པོ་ཆེ་གིས་ཏེ་བཀའ་སློབ་འབད་རུང་འདྲ། ཏེ་རྒྱལ་ཡོངས་ལུ་ཏེ་བཀའ་ཤོག་འབད་རུང་འདྲ། ད་ཤེས་རིག་གི་ལེགས་བསྒྱུར། རྒྱལ་གཞུང་ཞི་གཡོགཔ་གི་ལེགས་བསྒྱུར་ཟེར། ཏེ་འབངས་རི་བོ་གཅིག་འབངས་གསོལ་བ་འཕངས་ཟེར་ང་བཅས་ར་སྤྱིར་བཏང་ད་དཔེ་གི་ནང་ལུ་ཏེ་སླབ་ས་ཡོད་དོ་བཟུམ་སྦེ་གཞུང་གིས་འདི་ལུ་ཏེ་གུས་ཞབས་ཀྱི་ཐོག་ལས་སྦེ་ངོས་ལེན་མཛད་དེ་གིས་སྦེ་ཏེ་ད་རེས་ཀྱི་འཆར་དངུལ་འདི་ནང་ལུ་ཏེ་མ་བཏུབ་བཏུབ་སྦེ་ཤེས་རིག་ལེགས་བསྒྱུར་དང་རྒྱལ་གཞུང་ཞི་གཡོགཔ་ལུ་ཏེ་མ་བཏུབ་བཏུབ་སྦེ་འབོར་ཆེ་ཏོག་ཏོ་སྦེ་བགོ་བཀྲམ་མཛད་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་འདི་ཚུ་ད་མ་གཞུང་ལས་ཐུགས་རྗེ་ལེགས་ཤོམ་སྦེ་གནང་། ཏེ་དངུལ་རྩིས་ལྷན་ཁག་གི་དམིགས་བསལ་ནང་མི་རྗེ་གི་ཁ་ཐུག་ལས་ཏེ་གྲོས་བསྟུན་མ་བཏུབ་བཏུབ་མཛད་སྦེ་བགོ་བཀྲམ་འདི་གནང་མ་གྲུབ་འབྲས་འདི་མ་ཐོན་འབད་བ་ཅིན་ད་རུང་ར་ཏེ་འཇུ་ཆུབ་ཟེར་ཟེར་བའི་སྒང་ལས་ཏེ་རྒྱལ་ཁབ་ལུ་ཡང་སྟབས་མ་བདེཝ་ཐོན་ནི་མས། དེ་གིས་སྦེ་མི་སེར་ལུ་ཡང་སྟབས་མ་བདེཝ་ཐོན་སྲིད་ནི་མས་པ་ལགས། ལགས་སོ་བཀའ་དྲིན་ཆེ། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་དུས་ཅི་གི་རྩིས་ལོ་འདི་གི་ཏེ་ལས་སྣ་འདི་ཚུ་བརྩམ་ད་ལུ་ཏེ་འཆར་དངུལ་ཏེ་འཆར་ལོ་གི་ཏེ་ལས་སྣ་འདི་ཚུ་བརྩམ་ད་ལུ་ཏེ་གཞི་རྟེན་ས་འདི་ཏེ་ངོ་མ་ང་བཅས་ར་ཏེ་ཁག་ཆེ་བ་ར་ཅིག་འདི་ང་བཅས་ཀྱི་ལོ་ལྔའི་འཆར་གཞི་12པའི་བར་མཚམས་བསྐྱར་ཞིབ་ཀྱི་ནང་ལུ་གྲུབ་འབྲས་དང་བསྟུན་ཏེ་སྦེ་ང་བཅས་ཀྱིས་ཏེ་འདི་གོ་བ་ལེན་ཡི་ཟེར་ཞུ་གེ་ལགས། གཉིས་པ་གི་ཐད་དུ་འབད་བ་ཅིན་ང་བཅས་ཀྱི་ནད་ཡམས་ཀོ་བིཌ་ཀྱི་གདོང་ལེན་གྱི་ཉམས་མྱོང་འབད་ཚུགསཔ་ག་ཅི་ཡོདཔ་ཨིན་ན་འབད་མ་ཚུགསཔ་ག་ཅི་ཡོདཔ་ཨིན་ན་གནས་སྟངས་ག་བཟུམ་ཅིག་ཁར་ལུ་འགྱུར་འབད་སྲིད་པས་ག། ཏེ་ཨ་ནི་ལས་སྣ་འདི་འབད་བ་ཅིན་འདི་གི་ཁེ་ཕན་ག་ཅི་ཡོདཔ་ཨིན་ན་གནོད་པ་ག་ཅི་ཡོདཔ་ཨིན་ན་ཨ་ནི་ཚུ་གོ་བ་ལེགས་ཤོམ་སྦེ་གོ་བ་ཁ་གསལ་སྦེ་ལེན་པ་ལས་བརྟེན་ཏེ་སྦེ་གྲུབ་འབྲས་ཅིག་འདི་གཞི་རྟེན་ས་ཅིག་འདི་འདི་ཨིན་ཟེར་ཞུ་གེ་ལགས། གསུམ་པ་འདི་གཞི་རྟེན་ས་ངོ་མ་ཅིག་འདི་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་འབྲུག་པའི་མི་སེར་ལུ་ཏེ་ང་བཅས་ལུ་ནུབ་ཅིག་གནང་གནངམ་བཟུམ་ཅིག་ཨིན་ཟེར་ཞུ་གེ་ལགས། ནུབ་དགེ་འདུན་དཔུང་འཇོམས་གནང་གནངམ་བཟུམ་ཅིག་ཨིན་ཟེར་ཞུ་གེ་ལགས། འདི་ང་བཅས་ཀྱི་ཞི་གཡོགཔ་དང་ཏེ་ང་བཅས་ཤེས་རིག་གི་གཞི་བསྒྱུར་འབད་དགོཔ་འདི་ལགས། ད་གཞི་བསྒྱུར་ཟེར་སླབ་ད་ལུ་འདི་ནུབ་ཅིག་ནང་ལུ་འབད་ཚུགས་པའི་གི་ལཱ་མེན་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ་ལགས། ད་ཨིང་སྐད་ནང་འབད་བ་ཅིན this should be the ongoing process ལགས། ད་གཞི་བསྒྱུར་འདི་འབད་བའི་གི་ནམ་དུས་འདི་ནང་ལུ་ད་ལྟོ་ཚུན་ཚོད་འདས་པའི་གི་ལོ་བཅུ་ཕྲག་གཅིག་གི་ནང་འཁོད་ནང་ལུ་ཤེས་རིག་གི་ནང་ལུ་སྟབས་མ་བདེཝ་ག་ཏེ་བྱུང་ནུག་ག་ཟེར། ཤེས་རིག་གི་སྤུས་ཚད་འདི་ག་ཅི་ལས་བརྟེན་ཏེ་སྦེ་ཐོ་ཕོག་ནུག་ག་ཟེར། ཞི་གཡོགཔ་གི་ཕྱག་ལཱ་གནངམ་ད་ལུ་སྟབས་མ་བདེཝ་ག་ཅི་བརྟེན་ཏེ་བྱུང་ནུག་ག་ཟེར། ཞི་གཡོགཔ་གི་ཁྱད་ཆོས་སྟོན་སའི་གི་ས་གོ་མེད་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མི་ན་ཟེར་མི་འདི་ཏེ་ག་ར་ང་བཅས་ཀྱིས་གོ་བ་ལེན་ཞིནམ་ད་ཏེ་ཞིབ་འཇམ་འདི་སྒྲིང་སྒྲིང་སྦེ་བསྟེན་དགོཔ་འདི་གལ་ཆེ་ཟེར་ཞུ་ནི་ལགས། འདི་ནང་ལུ་ཚབ་ནི་གི་ལོ་རྒྱུས་རྩ་དང་ཕུ་ལས་མེད་ཟེར་ཞུ་ནི་ལགས། མི་དབང་མངའ་བདག་རིན་པོ་ཆེ་གིས་གཞུང་ལུ་བཀའ་ཤོག་གནངམ་ད་ལུ་ལོག་ཅི་ལོག་ཅི་གནང་ནི་མེད་ལགས། བཀའ་ཤོག་ཅིག་ཨིན་ཟེར་ཞུ་གེ་ལགས། འདི་གིས་ང་བཅས་ཀྱིས་བརྩི་བཀུར་དང་གུས་ཞབས་ཀྱི་ཐོག་ལས་སྦེ་གཞུང་གི་ཁ་ཐུག་ལས་སྦེ་ད་ལྟོ་ལས་ཞིབ་འཇམ་བཏིང་དོ་བཟུམ་ཅིག་སྦེ་ཞིབ་འཇམ་བཏིང་མི་གི་ཚུལ་བཟུམ་ཅིག་སྦེ་དུས་ཅི་ལས་སྦེ་ང་བཅས་ཀྱིས་འཆར་ལོ་གི་འཆར་གཞི་འདི་བརྩམ་ད་ལུ་གཞི་ངོ་མ་ཅིག་འདི་ཏེ་གཞི་བསྒྱུར་འདི་ལུ་བཏོན་མི་ཟེར་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་དཔེར་ན་འབད་བ་ཅིན་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་མས། ད་ཞི་གཡོགཔ་གི་འབད་བ་ཅིན་ལགས། ད་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་འབད་བ་ཅིན་ས་ཡ་280གི་གསར་སྒྲུབ་ཀྱི་མ་དངུལ་འདི་ད་ང་བཅས་ཀྱིས་ཐད་ཀར་འབད་རུང་འདྲ་ཐད་ཀར་མེན་རུང་འབད་རུང་འདྲ་ལས་སྣ་འདི་རྩིས་བལྟཝ་འདྲཝ་ཅིག་འབད་བ་ཅིན་ཞི་གཡོགཔ་གི་གཞི་བསྒྱུར་གྱི་ལས་སྣ་ར་ཨིན་ཟེར་ཞུ་གེ་ལགས། འདི་ནང་ལས་འདི་ནང་གི་ནང་དོན་གཉིས་ལས་ཏེ་ས་ཡ་19འབད་མི་ཅིག་འདི་ཏེ་རྩིས་ལོ་2021དང་22ནང་ལུ་ས་ཡ་19འབད་མི་འདི་ཏེ་ཞི་གཡོགཔ་གི་གཞི་བསྒྱུར་གྱི་དོན་ལུ་རྐྱངམ་ཅིག་ཏེ་བཅའ་སྒོ་བཀོད་དེ་སྦེ་ཡོད་ཟེར་ཞུ་ནི། འདི་བཟུམ་སྦེ་ང་བཅས་ཤེས་རིག་ནང་ལུ་འབད་བ་ཅིན་ལོ་གཅིག་ནང་ལུ་ལས་སྡེ་10ཡོད་པའི་གི་ནང་གསེས་ལས་ཤེས་རིག་གི་ལས་སྡེ་ནང་ལུ་ང་བཅས་ཀྱིས་ཀོ་རོར་1500ལགས་ལོ་གཅིག་ནང་ལུ། མང་ཆེ་ཤོས་ཅིག་བརྒྱ་ཆ་ལས་འབད་བ་ཅིན་ཆ་18འདི་ང་བཅས་ཀྱིས་ཤེས་རིག་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། འདི་གི་ནང་གསེས་ལས་ས་ཡ་ཡོདཔ་ཅིག་150དེ་ཅིག་ང་བཅས་ཤེས་རིག་གི་གཞི་བསྒྱུར་གྱི་ནང་ལུ་བཏང་སྟེ་སྦེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་རོ་ཡཱལ་ཨེ་ཇུ་ཀེ་ཤཱན་ཀའུན་སིལ་གྱི་ནང་ལས་འདི་ནང་ལས་ང་བཅས་ཀྱིས་རྩ་གཞུང་འདི་ཚུ་ལེགས་ཤོམ་སྦེ་ཏེ་རྩ་བརྟན་སྦེ་བལྟ་དགོཔ་འདི་གལ་ཆེ་ཟེར། དུས་རབས་21པའི་གི་ཤེས་རིག་གི་ང་བཅས་ཀྱིས་གདོང་ལེན་དོ་འགྲན་འདྲན་འདྲ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་རྩ་གཞུང་འདི་ང་བཅས་ལུ་ཕན་ཐོགས་པས་ག་ཟེར། རྒྱལ་རབས་འདི་ལྟ་འདི་ཁ་ང་བཅས་ལུ་ཏེ་མ་འོངས་པ་ནང་ལུ་ཏེ་ང་བཅས་ལམ་བཟང་སྟེ་སྦེ་འགྱོ་ཚུགསཔ་ཨིན་ན། ཡང་ན་ང་བཅས་ཚན་རིག་ལུ་གཙོ་བོ་བཏོན་ཏེ་སྦེ་འགྱོ་ཚུགསཔ་ཨིན་ན། ད་ཨ་ནི་རྩ་གཞུང་འདི་ཚུ་ལེགས་ཤོམ་སྦེ་བརྩམ་དགོཔ་ལས་བརྟེན་ཏེ་སྦེ་འདི་ད་ང་བཅས་ཀྱི་RECགི་འོག་ལས་ར་ཏེ་རྩ་གཞུང་འདི་ཚུ་ལེགས་བསྒྱུར་འབད་ནི་གི་དོན་ལུ་ཤེས་རིག་གི་གཞི་བསྒྱུར་གྱི་ཏེ་ཡན་ལག་བཟུམ་ཅིག་སྦེ་ཏེ་ཡོདཔ་ཅིག་ས་ཡ་67དེ་ཅིག་ཏེ་འདི་ནང་ར་བཀོད་དེ་སྦེ་ཏེ་དུས་ཅི་གི་རྩིས་ལོ་ནང་ལུ་བཅའ་སྒོ་བཀོད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ནཱ་ལས་ཕར་གཞི་བསྒྱུར་བཏང་དགོ་མི་འདི་ཏེ་དུས་ཅི་གི་འདི་ང་བཅས་ཀྱིས་ཞིབ་འཇམ་གྱི་བཏིང་མི་གི་ཚུལ་ཅིག་སྦེ་ཨིན་ཟེར་ཞུ་གེ་ལགས། ཏེ་ནཱ་ལས་ཕར་མ་འོངས་པ་ནང་ལུ་ཏེ་གཞུང་ག་བྱོན་ཏེ་འབད་རུང་མ་འོངས་པ་ནང་ལུ་ཏེ་ནཱ་ལས་ཕར་ང་བཅས་ར་གི་གནས་ཡུན་ནང་ལུ་ཏེ་འཆར་གཞི་ལས་སྣ་ག་ཅི་བརྩམས་ཏེ་འབད་རུང་ཤེས་རིག་དང་ཞི་གཡོགཔ་གི་ཐད་དུ་འབད་ས་ཅིག་རུང་ལས་སྡེ་གཞན་མི་གི་ཐད་ལས་འབད་ས་ཅིག་རུང་ལཱ་འབད་མི་འདི་ཞི་གཡོགཔ་ཨིན་པ་ལས་བརྟེན་ཏེ་སྦེ་ཞི་གཡོགཔ་གི་གཞི་བསྒྱུར་གྱི་ཏེ་ལམ་སྟོན་འདི་དང་ཏེ་ཆ་ཤས་འདི་ཚུ་ལས་སྣ་འདི་ཚུ་ཁ་གསལ་སྦེ་ང་བཅས་ཀྱིས་ཏེ་འཆར་གཞི་འདི་ཚུ་ནང་ཚུད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས། ད་མི་རྗེ་ད་མཇུག་ར་ང་རའི་ཁ་ཐུག་ལས་ད་ང་ར་གི་སེམས་ལས་མ་བརྗེད་པའི་གི་ཧེ་མ་ར་དེ་ལྟ་བུ་ནང་མི་རྗེ་གི་ཞལ་ལས་གསུངས་འབདཝ་ད་ལུ་དེ་ལྟ་བུ་ནང་གསར་སྒྲུབ་དང་རྒྱུན་སྐྱོང་འབད་འབདཝ་ད་ལུ་ལོ་རྒྱུས་འདི་དེ་སྦེ་ར་ཏེ་མི་མང་ལུ་གསུངས་འབདཝ་ད་ལུ་རྒྱུན་སྐྱོང་འདི་ཁག་ཆེ་བ་ཅིག་ག་ཏེ་ལས་ཐོནམ་སྨོ་ཟེར་བ་ཅིན་ནང་གི་ཐོན་སྒོའི་ཡོང་འབབ་GDPལས་ཐོནམ་ག་ར་གིས་མཁྱེནམ་མས་སྨོ་ལགས། ད་ཨ་ནི་འབདཝ་ད་ལུ་ད་རེས་ནཱ་གི་ད་འཆར་འགོད་འདི་ད་ཚོགས་ཁང་ནང་ལུ་ཕུལ་འབདཝ་ད་ལུ་ད་2021དང་22ཀྱི་བར་ན་ལུ་ཏེ་ཧ་ལམ་བརྒྱ་ཆ་4ལྷགཔ་ཅིག་གིས་ཏེ་དམིགས་གཏད་འདི་འགྲུབ་ཚུགས་ནི་བཟུམ་སྦེ་ལགས། ནང་གི་ཐོན་སྒོའི་ཡོང་འབབ་འདི་ཏེ་ག་དེ་སྦེ་འགྲུབ་ཚུགས་ག་ཟེར་མི་ཅིག་ཏེ། ནང་འཁོད་ཐོན་སྐྱེད་ཡོངས་བསྡོམས་GDPའདི་འབད་བ་ཅིན་ད་ང་བཅས་ཀྱི་འདས་པའི་གི་ལོ་ནང་ལུ་གནམ་ལོ་2020ནང་འབད་བ་ཅིན་བརྒྱ་ཆ་ལས་8དེ་ཅིག་སྦེ་ཉམས་ཡར་སོ་ཡི་ལགས། ཏེ་རྩིས་ལོ་2021དང་22ནང་འབད་བ་ཅིན་ཡོདཔ་ཅིག་བརྒྱ་ཆ་ལས་7དེ་ཅིག་ང་བཅས་ནང་འཁོད་ཀྱི་འོང་འབབ་འདི་ཡར་སེང་འགྱོ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། རེ་ཆེ་རྐྱབ་དོ་ལགས། འགྲུབ་ཚུགས་འོང་ཟེར་འགྲུབ་ཚུགས་མི་འདི་བརྒྱ་ཆ་50་80དེ་ཅིག་རེ་ཆེ་རྐྱབ་དོ་ལགས། འགྲུབ་མ་ཚུགས་མི་འདི་སྟབས་དང་སྟེས་དབང་གིས་སྦེ་ད་རུང་ནམ་མཁའ་གི་མོ་འདི་རྩ་བ་ལས་མི་མཐོང་པས་ཟེར་ཞུ་ནི་ལགས། ཏེ་སྟབས་དང་སྟེས་དབང་གིས་སྦེ་འབད་བ་ཅིན་བརྒྱ་ཆ་20དེ་ཅིག་འགྲུབ་མི་ཚུགས་འོང་ཟེར། ད་འདི་འགྲུབ་མ་ཚུགས་པ་ཅིན་ད་རུང་ང་བཅས་ག་ཅི་འབད་ནི་ན་འདི་གི་ཏེ་ལྷན་ཐབས་ཀྱི་འཆར་གཞི་འདི་ཚུ་བརྩམ་དགོ་པས། འདི་ཚུ་ང་བཅས་ཀྱིས་བརྩམས་ཏེ་ར་ཡོད་ཟེར་ཞུ་ནི་ལགས། བེཀ་ཨཔ་པི་ལཱན་འདི་ཚུ། ད་ཨ་ནི་འབདཝ་ད་ལུ་ད་ལྟོ་གི་གནས་ཚད་ཁར་འབད་བ་ཅིན་ང་བཅས་ཀྱིས་རེ་ཆེ་ཅིག་ག་ཅི་རྐྱབ་ཅི་ཟེར་བ་ཅིན་དཔལ་འབྱོར་གྱི་ལྷན་ཐབས་འབད་ནི་གི་དོན་ལུ་གཞུང་གི་མ་རྩ་གཞི་བཙུགས་འབད་དགོ་པས་ཟེར། གོ་ཝར་མེནཊ་ཨིན་ཝེསཊ་མེནཊ་འདི་ལི་ཝ་རེཇ་འབད་དགོ་པས་ལགས། ང་བཅས་ཀྱི་གཞུང་གི་མ་རྩ་འདི་ཡར་རྒྱས་གཏང་ཚུགས་པ་ཅིན་དཔལ་འབྱོར་ནང་ལུ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་བརྒྱ་ཆ་ལས་36གིས་ཕན་ཐོགས་ལགས། 36% of GDP contribution འདི་གོ་ཝར་མེནཊ་སི་པེན་ཌིང་ཨིན་ཟེར་ཞུ་གེ་ལགས། འདི་ནང་ལས་བརྒྱ་ཆ་ལས་44འདི་སྒེར་སྡེ་གི་མ་རྩ་གཞི་བཙུགས་ཀྱིས་སྦེ་ང་བཅས་ནང་འཁོད་འོང་འབབ་ལུ་ནང་འཁོད་ཐོན་སྐྱེད་ཡོངས་བསྡོམས་ལུ་ཕན་ཐོགས་ལགས། GDPགི་ཀོན་ཊི་བིའུ་ཤཱན་44% comes from ང་བཅས་ཀྱི་པ་རའི་ཝེཊ་ཨིན་ཝེསཊ་མེནཊ་ལགས། ཏེ་ཨ་ནི་འབདཝ་ད་ཨ་ནི་གཉིས་འདི་ང་བཅས་ཀྱིས་གཙོ་རིམ་བཟུང་སྟེ་སྦེ་སྒྲིང་སྒྲི་སྦེ་བདག་འཛིན་འབད་དེ་སྦེ་འབད་ཡར་འགྱོ་འགྱོཝ་ཅིག་སྦེ་འབད་བ་ཅིན་ཏེ་ང་བཅས་ཀྱི་ནང་འཁོད་འོང་འབབ་ལུ་འདི་ཏེ་ཕན་མ་ཐོགསཔ་བཟུམ་ཅིག་སྦེ་མ་མཇལ་ཟེར་ཞུ་ནི། ད་གཞུང་གི་མ་རྩ་གཞི་བཙུགས་ཀྱི་དོན་ལུ་འདི་ང་བཅས་གཞུང་གི་ཁ་ཐུག་ལས་དུས་ཅི་གི་འཆར་ལོ་ནང་ལུ་ཏེ་ཡོདཔ་ཅིག་ཀོ་རོར་800དེ་ཅིག་སྦེ་ཏེ་ཐེབས་སྦེ་ང་བཅས་ཀྱིས་འཆར་དངུལ་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། འདི་གིས་ཕན་ཐོགས་ཟེར་ཞུ་ནི་ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ད་ང་བཅས་སྨན་ཁབ་འདི་ལན་ཐེངས་གཉིས་པ་འདི་ང་བཅས་ཀྱིས་ཕྲན་འཇོག་སྦེ་ར་རྐྱབ་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ཏེ་དཔལ་འབྱོར་འདི་ཨ་རྟག་ཧ་ལུགས་སྦེ་ཏེ་འགྱོ་ཚུགས་པའི་རེ་བ་ཡོད་ལགས། ཏེ་ཁབ་ཐེངས་གཉིས་འདི་རྐྱབ་ཞིནམ་ད་ང་བཅས་ཀྱིས་ལྟ་བཤལ་འདི་གོ་ལེ་གོ་ལེ་སྦེ་སྒོ་ཕྱེ་ནི་གི་ཏེ་གྲ་སྒྲིག་ཅིག་དང་ཏེ་རེ་ཆེ་ཅིག་དེ་སྦེ་རྐྱབ་དོ་ཟེར་ཞུ་ནི་ལགས། ད་གསུམ་པ་གི་ཐད་དུ་ལྷོདཔ་ད་ལུ་ད་ཅི་ཞུ་དོ་བཟུམ་སྦེ་དངུལ་འབྲེལ་གྱི་ཐབས་ལམ་གྱི་ཐོག་ལས་སྦེ་མོ་ནི་ཊ་རི་མེ་ཞརསི་གི་ཐོག་ལས་སྦེ་སྒེར་སྡེ་ལུ་སྐྱིན་འགྲུལ་ག་དེ་དྲག་དྲག་འཇམ་ཏོང་ཏོ་སྦེ་ཐོབ་ཚུགསཔ། སྐྱེད་ག་ནི་བ་ཉུངམ་སྦེ་ཐོབ་ཚུགསཔ། སྒེར་སྡེ་དང་གཅིག་ཁར་ལགཔ་གཅིག་ཁར་མཐུད་ཞིནམ་ལས་སྒེར་སྡེ་གདོང་ཁར་བཙུགས། སྒེར་སྡེ་ཕན་གོང་འཕེལ་འགྱོ་བ་ཅིན་གཞུང་ལུ་ཕན་སླབ་ཡོད་ཟེར་ཞུ་ནི་ལགས། སྒེར་སྡེ་གོང་འཕེལ་མ་འགྱོ་བ་ཅིན་གཞུང་འདི་གོང་འཕེལ་མི་འགྱོ་ཟེར་ཞུ་ནི་ལགས། གཞུང་ཟེར་སླབ་རུང་ཏེ་མ་པ་རྩ་བ་ར་ང་བཅས་ཀྱི་engine of growth ཟེར་ཏེ་འཕྲུལ་ངོ་མ་འདི་ང་བཅས་སྒེར་སྡེ་གོང་འཕེལ་འདི་ཨིན་ཟེར་ཞུ་གེ་ལགས། ད་ཨ་ནི་འབདཝ་ད་སྒེར་སྡེ་གི་མ་རྩ་གཞི་བཙུགས་ཡར་སེང་བཏང་ནི་གི་དོན་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་དྲག་དྲག་འབད་བ་ཅིན་ཏེ་ང་བཅས་ཀྱི་ནང་འཁོད་ཐོན་སྐྱེད་ཡོངས་བསྡོམས་ཟེར་སླབ་རུང་འདྲ། ང་བཅས་ར་གི་གཞུང་གི་ནང་འཁོད་ཀྱི་འོང་འབབ་ཟེར་སླབ་རུང་འདྲ། ཏེ་ཡར་སེང་དུམ་གྲ་ཅིག་ང་བཅས་ཀྱིས་ཕོ་ཚོད་དཔག་སྟེ་སྦེ་རེ་ཞིག་རྐྱབ་སྡོད་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་ལགས། ད་མི་རྗེ་ད་མཇུག་ར་ད་ང་རའི་ཁ་ཐུག་ལས་དྲི་བ་འདི་དང་འདི་ཚུ་ཅིག་ག་ནི་མེད། སྤྱིར་བཏང་ཏེ་ནཱ་གི་ཁ་ཐུག་ལས་ཏེ་མི་རྗེ་དངུལ་རྩིས་ལྷན་ཁག་དང་མི་རྗེ་དངུལ་རྩིས་བློན་པོ་གི་ཁ་ཐུག་ལས་འབད་སྦེ་ཏེ་ད་རུང་འབྲེལ་བ་ཡོད་པའི་གི་ལྷན་ཁག་འབད་རུང་འདྲ། ལས་ཁུངས་འབད་རུང་འདྲ། གཙུག་སྡེ་འབད་རུང་འདྲ། ས་གནས་གཞུང་འབད་རུང་འདྲ། ཏེ་ཕྱག་འགན་དང་འབྲེལ་བའི་གི་ཏེ་ག་ཅི་གསུང་ནི་ཅིག་ནི་གོ་སྐབས་ནཱ་ཕུལ་གེ་ཞུ་ནི་ལགས། ལགས། ད་དང་པ་ཟེརཝ་ད་ལུ་ཏེ་མ་པ་ང་རའི་ཁ་ཐུག་ལས་ནཱ་ལས་ཕར་ད་གནས་ཚུལ་བཟུམ་ཅིག་སྦེ་ཞུ་དོ་ཨིན་ཟེར་ཞུ་གེ་ལགས། དེ་ལས་གསོལ་འདེབས་ཅིག་ཞུ་ནི་ཡོད་ཟེར་ཞུ་གེ། དང་པ་གནས་ཚུལ་བཟུམ་ཅིག་སྦེ་ཞུ་དགོ་མི་འདི་རྩིས་ལོ་2021དང་22ཀྱི་ནང་ལུ་ལོ་འདི་ནང་ལུ་མ་དངུལ་གྱི་བཅའ་སྒོ་གི་ཡོངས་བསྡོམས་ལས་འབད་བ་ཅིན་ཏེ་ང་བཅས་ཀྱི་གསར་སྒྲུབ་ཀྱི་མ་དངུལ་འདི་ཐེར་འབུམ་38དང་ཚག་དགུ་ཡོད་ས་ལས་ཏེ་བཅའ་སྒོ་རྐྱབ་ད་ལུ་བརྒྱ་ཆ་ལས་52འདི་ས་གནས་གཞུང་ལུ་ཨིན་ཟེར་ཞུ་གེ་ལགས། ད་ས་གནས་གཞུང་ལུ་ཕུལ་དགོ་མི་འདི་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡང་ང་བཅས་ར་གི་གཞུང་འདི་དབུ་བརྙེས་ཞིནམ་ལས་འགོ་བཟུང་སྟེ་སྦེ་ལེགས་སྒྱུར་ཅིག་ང་བཅས་ཀྱི་དངུལ་རྩིས་ཀྱི་ནང་ལུ་མི་དམངས་དངུལ་རྩིས་འཛིན་སྐྱོང་ནང་ལུ་ལེགས་སྒྱུར་ཅིག་ག་ཅི་འབག་འོང་ཡི་ཟེར་བ་ཅིན་ས་གནས་གཞུང་ལུ་ལོ་ལྟར་གྱི་གནང་སྦྱིན་སྦེ་བྱིན་ནི་འགོ་བཙུགས་ད་ཡི་ཟེར་ཞུ་གེ་ལགས། གསར་སྒྲུབ་རྒྱུན་སྐྱོང་གཉིས་ཆ་ར། ད་ལྟོ་གི་གནས་ཚད་ཁར་ལུ་ང་བཅས་ཀྱི་ས་གནས་གཞུང་གི་ལཱ་འབད་ཐངས་འདི་བལྟཝ་ད་ལུ་གནམ་མེད་ས་མེད་ལྕོགས་གྲུབ་དང་བསྟུན་མི་གི་ཏེ་ཕྱག་ལཱ་འདི་ཚུ་མ་བཏུབ་བཏུབ་འབད་རུང་ས་གནས་གཞུང་རྒེད་འོག་ཟེར་ནི་མེད། རྫོང་ཁག་ཟེར་ནི་མེད། ཁྲོམ་སྡེ་ཟེར་ནི་མེད། ཕྱག་ལཱ་མ་བཏུབ་བཏུབ་སྦེ་མཛད་ནུག། འདི་ལུ་རྗེས་སུ་ཡི་རང་ཡིད་ཆེས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། མི་སེར་ལུ་ཕན་ཐད་ཀར་སྦེ་ཕན་ཐོགས་ནུག་ཟེར་ཞུ་གེ་ལགས། ཏེ་དུས་ཅི་གི་རྩིས་ལོ་2021དང་22ཀྱི་ལོ་ནང་ལུ་འབད་བ་ཅིན་བརྒྱ་ཆ་ལས་52ཕུལ་ཏེ་སྦེ་ཡོད་ཟེར་ཞུ་ནི། གཉིས་པ་གི་ཐད་དུ་འབད་དེ་འབད་བ་ཅིན་ང་བཅས་ཀྱི་སྒེར་སྡེ་གོང་འཕེལ་གྱི་དོན་ལུ་འདི་ང་བཅས་གཞུང་གི་ཁ་ཐུག་ལས་ག་དེ་དྲག་དྲག་ཅིག་གཙོ་རིམ་བཟུང་ཞིནམ་ད་སྦེ་ཕྱག་ཞུ་ནི་འདི་ཏེ་ང་བཅས་ལས་སྣེ་དེ་སྦེ་བརྩམས་ཏེ་ཡོད། ཏེ་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྦེ་ལཱ་ཡང་དེ་སྦེ་འབད་དེ་ཡོད། ཐ་ན་ང་བཅས་ཀྱིས་སྐྱིན་འགྲུལ་ལེན་ཏེ་སྦེ་སྐྱེད་ཚབ་བཏང་མ་ཚུགས་མི་འདི་ཚུ་ཡང་ཏེ་ང་བཅས་ཕྱི་གསལ་ནང་གསལ་རྐྱབ་སྟེ་སྦེ་NPL Resolution Committee ཟེར་བཟོ་ཞིནམ་ད་ཚོགས་ཆུང་ཅིག་བཟོ་ཞིནམ་ད་ང་བཅས་ཀྱིས་ག་དེ་དྲག་དྲག་སྒེར་སྡེ་ལུ་ཏེ་ཕན་རླབས་འབྱུང་ནི་གི་དོན་ལུ་ལཱ་འབད་སྒང་ར་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ལྟོ་ལོག་སྟེ་ར་ཞུ་དགོ་པས་ལགས། རྒྱལ་ཁབ་གཞན་ཁར་འབད་དེ་འབད་བ་ཅིན་ད་ལྟོ་གི་གནས་ཚད་ཁར་ལུ་ད་ལྟོ་དཔལ་འབྱོར་སྔ་ཤུལ་ལུ་ལྷན་ཐབས་འབད་ནི་སྦེ་མེན་པར་ཞིནམ་ད་ད་ལྟོ་གི་གནས་སྟངས་ཀྲའི་སིས་སྟབས་མ་བདེ་བའི་གི་གནས་ཚད་ཁར་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ང་བཅས་མི་སྡེ་ནང་ལུ་མི་ལུ་ཕན་ཐོགས་ཚུགསཔ་དགོ་ཟེར། མི་བཟའ་འཐུང་ཆད་པ་ཅིན་འདི་ལུ་ང་བཅས་ཀྱིས་གྲོགས་རམ་འབད་དགོ་ཟེར། ང་བཅས་ཀྱི་འོང་འབབ་མེད་པ་ཅིན་འོང་འབབ་བཟུམ་ཅིག་ང་བཅས་གཞུང་གི་ཁ་ཐུག་ལས་བཟོ་བྱིན་དགོ་ཟེར་གྱི་གནས་ཚད་ཁར་ལུ་ང་བཅས་ར་གི་ནང་ལུ་མ་འོངས་དངོས་གཞི་ཅན་གྱི་རྒྱལ་ཁབ་ཨིན་པ་ལས་བརྟེན་ཏེ་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་འདི་ནད་ཡམས་འདི་འགོ་བཙུགས་པའི་ཉིནམ་ལས་འགོ་བཟུང་སྟེ་མི་དབང་མངའ་བདག་རིན་པོ་ཆེ་གིས་ཏེ་སྐྱིད་སྡུག་འདི་གནང་། མགོན་སྐྱབས་སྐྱིད་སྡུག་འདི་གནང་། ནཱ་ལས་ཕར་ད་རུང་ཏེ་ཟླཝ་15གི་འཕྲོ་མཐུད་དེ་སྦེ་གནམ་ལོ་2022ཟླཝ་བདུན་པ་ཚུན་ཚོད་འགོ་བཙུགས་ནི་ཟེར་མི་དབང་མངའ་བདག་རིན་པོ་ནཱ་ལས་ཕར་འཕྲོ་མཐུད་ནི་ཟེར་ཏེ་བཀའ་སློབ་འདི་ཚུ་གནང་ཚར་ཡི་ཟེར་ཞུ་ནི་ལགས། འདི་གིས་སྦེ་ང་བཅས་ག་ར་ཏེ་ང་བཅས་ར་འབྲུག་མི་སེར་གྱི་ཁ་ཚབ་ལུ་ང་རའི་ཁ་ཐུག་ལས་འདི་ཧིང་དྭངས་པའི་དཀྱིལ་ལས་ར་ཏེ་རྗེས་སུ་ཡི་རང་དང་ཏེ་འདི་ནང་ལུ་ང་བཅས་བཀའ་དྲིན་གུས་འདུད་ཕུལ་དགོཔ་འདི་གལ་ཆེ་ཟེར་ཞུ་ནི། ད་མཇུག་ཅིག་འདི་ད་ང་བཅས་ར་གྲྭ་ཚང་འཕགས་པའི་དགེ་འདུན་ཨིན་མས། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་སྐྱབས་རྗེ་གིས་དབུ་གཙོས་པའི་གི་གྲྭ་ཚང་དང་ཆོས་སྡེ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་ཏེ་མ་དངུལ་འདི་འབོར་ཆེ་ཏོག་ཏོ་སྦེ་ཕུལ་མ་ཚུགས་ལགས། ཕུལ་མ་ཚུགས་ཏེ་འབད་རུང་ཏེ་གཞུང་ལུ་ཏེ་ང་བཅས་ནད་ཡམས་སྟབས་མ་བདེ་བའི་སྐབས་སུ་ཏེ་ང་བཅས་ར་སྐུ་རིམ་འདི་ཚུ་ཏེ་སངས་རྒྱས་སྨན་བླ་གི་སྒྲུབ་པ་འདི་ཚུ་དེ་ལས་དེ་བཟུམ་ཅིག་སྦེ་ང་བཅས་ར་གི་བཀའ་སྲུང་དམ་ཅན་འདི་ཚུ་ལུ་ཏེ་ང་བཅས་ཀྱི་གསོལ་ཁ་འདི་ཚུ་དུས་རྒྱུན་ར་ཏེ་རྒྱུན་ཆད་མེད་པར་ཏེ་ཁོང་ར་གི་ནང་འཁོད་ནང་ཡོད་པའི་གི་ཏེ་འོང་འབབ་ལས་ཏེ་བཅོལ་ཏེ་སྦེ་གཞུང་གི་ཏེ་འཆར་དངུལ་ལུ་ཏེ་མ་དགོ་པར་སྦེ་ཏེ་མཛད་གནང་མི་འདི་ལུ་ཏེ་གནམ་མེད་ས་མེད་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་ལུ་ད་ལས་རིམ་གཟིགས་མི་ཡོངས་ཀྱིས་ལེགས་ཤོམ་སྦེ་ར་གཟིགས་གཟིགས་འོང་གསན་གསན་འོང་ཟེར་ཞུ་ནི་དང་གཅིག་ཁར་ཏེ་ལོག་ཅིག་ཁ་ལས་འབད་བ་ཅིན་ཏེ་ད་རེས་བཟུམ་གྱི་གནས་སྟངས་ནང་ལུ་ཏེ་འཛམ་གླིང་རྒྱལ་སྤྱི་ནང་ལུ་ཡང་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་གིས་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཡང་ཏེ་འདི་དང་རིགས་བསྒྲེས་ཏེ་གིས་སྦེ་ར་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད། ཏེ་ཨ་ནི་འབདཝ་ད་ལུ་ཏེ་མེད་པར་འབག་ཤོག་ཤི་བ་ལོག་ཤོག་ཟེརཝ་ད་ཏེ་འདི་གི་གནས་སྟངས་ཡང་མི་བཏུབ་ནི་ཨིན། དེ་ག་ར་འབད་རུང་ཅིག་ད་རུང་ད་ལྟོ་ཏེ་དངུལ་རྩིས་ལྷན་ཁག་གི་ཧོངས་ལས་མགྲིན་ཚབ་སྦེ་ཏེ་མི་རྗེ་དངུལ་རྩིས་བློན་པོའི་ཁ་ཐུག་ལས་མ་བཏུབ་བཏུབ་སྦེ་མི་མང་ལུ་ཞུ། དེ་ཚུ་ཡང་སྤྱི་ཚོགས་ནང་ལུ་ཡང་ཕྱིའི་དབུ་འཕང་མཐོ་བའི་གི་སྤྱི་ཚོགས་ནང་ལས་ཏེ་ཆ་འཇོག་གནང་མི་འདི་གིས་ཏེ་ད་རུང་ཏེ་སྣང་མེད་སྦེ་བཅུག་མ་བཞག་པར་འབད་ཞིན་ན་ཏེ་རྫོང་ཁག་རྒེད་འོག་ཏེ་ལྷན་ཁག་ལས་ཁུངས་ག་ར་ནང་ལུ་ར་ཏེ་ག་ཞུ་མི་དང་བཅར་མི་ཆ་འཇོག་གནང་མི་དང་འཁྲིལ་ཏེ་གིས་སྦེ་ར་ཏེ་མ་དངུལ་འདི་ཚུ་དུས་ཚོད་ཁར་ལྷོད་དེ་གིས་སྦེ་ཏེ་ཕྱག་ལཱ་འདི་ཚུ་ཡང་ཏེ་འདི་ལྟ་བུ་ན་བུ་ཏེ་རང་གི་ཏེ་ཕྱག་ལས་སྣ་དང་འཁྲིལ་ཏེ་གིས་སྦེ་ཏེ་གནང་སྟེ་གིས་སྦེ་ཏེ་གྲུབ་འབྲས་འདི་ཡང་ལེགས་ཤོམ་ཐོན་ཏེ་གིས་སྦེ་རྒྱལ་ཁབ་ཀྱི་དཔལ་འབྱོར་འདི་ཡང་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་དེ་སྦེ་ར་བསྐྱེད་དོ་ཞུ་ནི་དང་གཅིག་ཁར་མི་རྗེ་གི་ཁ་ཐུག་ལས་དུས་ཚོད་འདི་གནང་སྟེ་སྦེ་མ་བཏུབ་བཏུབ་སྦེ་མི་མང་ལུ་དོགས་སེལ་གནང་མི་འདི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།